པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་ར་དང་པ་ཏེ་ཆུ་ཚོད་6་གི་གནས་ཚུལ་འདི་ཕུལ། དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། ཏེ་བདུན་ཕྲག་གཅིག་གི་སྐུ་རིམ་འདི་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིནམ་ད་ཕུན་ཚོགས་གླིང་ལུ་དེ་བཟུམ་གྱི་སྐུ་རིམ་གནང་མི་འདི་ད་རེས་འགོ་དང་པ་ཨིན་མས། ཏེ་སྐུ་རིམ་འདི་ཡང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། པདྨ་དགའ་ཚལ་ངང་ལམ་ལུ་སྨན་ཁང་རྐྱབ་ནི་གི་ལས་འགུལ་འདི་ད་རུང་ར་ཞིབ་འཇུག་འབད་དགོཔ་ཡོདཔ་ཨིན་མས། ཏེ་དེ་ཡང་གསོ་བའི་བློན་པོ་གིས་ཞུ་མི་ནང་གསོ་བའི་སྲིད་བྱུས་དང་འཁྲིལཝ་ད་ཏེ་ཉལ་ཁྲི་10་ཤོང་མི་སྨན་ཁང་ཚུ་ཉལ་ཁྲི་20་དང་ཡང་ཅིན་ཉལ་ཁྲི་30་ཤོང་ཚུགས་པའི་སྨན་ཁང་ལུ་རྒྱ་སྐྱེད་འབད་ནི་དེ་མི་རློབས་ཀྱི་གྱངས་ཁ་དང་འཁྲིལ་དགོ་ཟེར་ཨིན་མས། ཏེ་གནད་དོན་འདི་ཡང་ངང་ལམ་གྱི་འཐུས་མི་གིས་ན་ཧིང་སྨན་ཁང་རྐྱབ་ནི་གི་དོན་ལས་ས་ལ་རྟེན་འབྲེལ་བརྩི་བའི་ཤུལ་ལུ་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མིན་འདུག་ཟེར་བའི་དྲི་བ་ཞུ་ཡོདཔ་ཨིན། གསོ་བའི་ནང་ལུ་ཏེ་ད་མ་དངུལ་འདི་འདྲ་འདྲ་སྦེ་བགོ་བཀྲམ་འབད་དགོ་པ་ལས་བརྟེན་ཏེ་ཏེ་མཚམས་འཇོག་ཅིག་འབད་བཞག་ཡི་ཟེར་ཞུ་ནི་ལགས། མ་པ་ལས་མི་རྐྱབ་ཟེར་མེན་ཟེར་ཞུ་ནི། དོ་རུང་ང་བཅས་ཀྱིས་ལོག་ཞིབ་འཚོལ་འབད་ཞིནམ་ལས་འབད་ཐབས་ཅིག་ག་དེ་སྦེ་ཡོད་ག་ད་ཡི་ག་ར་ཡོད་ཟེར་ཞུ་ནི། སྤ་རོ་ལ་འགོ་ཝང་ཅ་འཐུས་མི་གིས་ཇ་རྔ་ཕུག་རྐྱབ་ནི་གི་འཕྲུལ་ཆས་རྙིངམ་ཐལ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་གིས་ཞུ་མི་ནང་སྤ་རོ་ལུ་ཇ་རྔ་བའི་དུས་ཚོད་ཁར་འཕྲལ་འཕྲལ་ར་འཕྲུལ་ཆས་མེདཔ་ཐལ་མི་དང་ལངམ་སྦེ་མེད་ནི་འདི་གིས་ཇ་བརྡུང་ནི་འདི་ཕྱིསཔ་མས་ཟེར་ཨིན་མས། ཏེ་དེ་འབདཝ་ལས་གཞུང་གིས་མི་ཚུ་དང་ཡང་ཅིན་སྡེ་ཚན་ནང་འཕྲུལ་ཆས་ཉོ་ནི་གི་དོན་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལཝ་ཨིན་མས། ལམ་འགོ་ཝང་ཅ་གི་འཐུས་མི་གིས་འཕྲུལ་ཆས་ཚུ་སོ་ནམ་འཕྲུལ་ཆས་ལས་འཛིན་གྱིས་བདག་འཛིན་འཐབ་དོ་ཡོད་རུང་ཇ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་ལོ་10་ལས་ལྷག་སྟེ་སོང་ཡོདཔ་ལས་འཕྲུལ་ཆས་ཚུ་ཚང་མ་བཙུགས་དགོཔ་འདུག་ཟེར་ཨིན་མས། ད་རུང་འཐུས་མི་གིས་འཕྲུལ་ཆས་ཚད་གཅིག་ལས་བརྒལ་མེདཔ་ལས་བགོ་བཀྲམ་འབད་བའི་སྐབས་སྟབས་མ་བདེཝ་ཐོན་ཏེ་ཁྲིམས་སྲུང་འགག་པ་ར་འབོ་དགོཔ་ཐོན་ནུག་ཟེར་ཞུ་ཡི། དེ་ཁར་ང་བཅས་ར་བུ་ཚུ་ཅིག་སྦེ་སྡོད་པའི་སྐབས་ལས་ར་གཞུང་ལས་ཏེ་སོ་ནམ་གྱི་འཕྲུལ་ཆས་ཏེ་པ་ཝར་ཊི་ལར་དང་ཇ་རྔ་ནི་དང་ཕུ་ནི་གི་འཕྲུལ་འདི་ཚུ་ཏེ་གཞུང་གི་སབ་སི་ཌི་གི་ཐོག་ལས་གོང་ཚད་མར་ཕབ་ཀྱི་ཐོག་ལས་ཏེ་གནང་ནི་ཅིག་ཡོད་པས་ལགས། ད་ཨ་ནི་འདི་གནང་ཚུགསཔ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཏེ་འཕྲུལ་འདི་ཏེ་མི་སེར་ཁོང་ར་གིས་རྒྱུན་སྐྱོང་འཛིན་སྐྱོང་བདག་འཛིན་ཁོང་ར་གིས་འབདཝ་ད་འཕྲུལ་གྱི་ཚད་དེ་ཡུན་རིངམོ་སྦེ་འཐབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཏེ་མར་འཕྲུལ་ཆས་ལྟེ་བ་ལས་འབད་བའི་སྒང་ལས་ཏེ་འཕྲུལ་འདི་ཏེ་བཏང་མི་འདི་སོ་སོ་སྦེ་བཀོལ་མི་འདི་མང་སུ་ཅིག་འབད་བའི་སྒང་ལས་ལོ་5་ཐུབ་མི་འཕྲུལ་འདི་གིས་ལོ་གཉིས་དང་གསུམ་ཡང་མི་ཐུབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་རྒྱལ་ཁབ་ནང་ལུ་ཇ་རྔ་ཕུག་རྐྱབ་ནི་གི་འཕྲུལ་ཆས་24་ཡོད་ས་ལས་གཡོག་བཀོལ་བཏུབ་མི་འཕྲུལ་ཆས་21་ལས་བརྒལ་མེདཔ་ཨིན་མས། དེ་ནང་ལས་འཕྲུལ་ཆས་20་སྤ་རོ་ལུ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ བྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་གོང་མཐོ་སུ་ཡོད་ཟེར་ཨིནམ་ད་དེ་ཡང་འཕྲུལ་ཆས་རེ་ལུ་གོང་དངུལ་ཀྲམ་འབུམ་15་དེ་རེ་གནསཔ་མས་ཟེར་ཨིན་མས། ད་རུང་འཕྲུལ་ཆས་ཚུ་ཉམས་བཅོས་འབད་ནི་གི་དོན་ལས་ཡང་ཟད་འགྲོ་སྦོམ་གནསཔ་མས་ཟེར་ཞུ་ཡི། གཅིག་འདི་ཏེ་ང་བཅས་ར་གི་ད་གཞན་མི་འཕྲུལ་ཆས་བཟུམ་སྦེ་མེན་པར་ད་རུང་ཏེ་འདི་ནང་ལུ་རིག་རྩལ་ཡོད་མི་གི་སྦྱོང་བརྡར་འབད་དེ་ཡོད་མི་གི་ཏེ་ལགས་ཁོང་ཏེ་མི་སྟོབས་འདི་ཡང་དགོ་པས་ཟེར་ཞུ་ནི་ལགས། འདི་གི་ནང་དེ་ཉིད་ལས་ཁག་ཆེ་ཤོས་ཅིག་ཞུ་ང་བཅས་ཀྱིས་ཐུགས་ཁར་བསྣམ་དགོཔ་ཅིག་འདི་ད་གཞན་མི་འཕྲུལ་ཆས་བཟུམ་སྦེ་ད་ང་བཅས་ར་གི་ལོ་གཅིག་གི་ནང་ལུ་ཟླཝ་12་ག་ར་ང་བཅས་ཀྱིས་ལག་ལེན་འཐབ་བཏུབ་པའི་གི་ཏེ་འཕྲུལ་ཆས་འདི་མེནམ་མ་ཤེས་ན་བྱ་རྔ་བའི་གི་སྐབས་ལུ་ད་མཐོ་ར་མཐོ་ན་ཟླཝ་གཉིས་དང་གསུམ་གྱི་ནང་ལུ་ལོ་གཅིག་ནང་ལུ་ཨ་ནེམ་ཅིག་ལས་ཀྱི་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་ཟེར་སྒང་ལས་སྒེར་གྱི་ནང་ལུ་ཟད་འགྲོ་ག་དེ་ཅིག་བཏང་མི་ན་དེ་ནང་ལུ་ཐོན་ཁུངས་ག་དེ་སྦེ་ཡོད་ག་འདི་ཚུ་ག་ར་ཤེས། ད་རུང་བློན་པོ་གིས་ཁོང་གི་ཁ་ཐུག་ལས་ཐབས་ལམ་ཚུ་བལྟ་འོང་ཟེར་ཨིན་མས། ཏེ་སྤ་རོ་གི་སོ་ནམ་པ་ལ་ལུ་ཅིག་གིས་སླབ་མི་ནང་སོ་ནམ་འཕྲུལ་ཆས་ལས་འཛིན་ལས་གླ་ཁར་ལེན་ནི་འདི་སྟབས་བདེ་ཏོག་ཏོ་འདུག་ཟེར་ཨིན་མས། ཨིན་རུང་སྒེར་གྱི་མི་ངོམ་ཚུ་ལུ་ཉོ་ཆོགཔ་སྦེ་བཟོ་ད་པ་ཅིན་འཕྲུལ་ཆས་གླ་ཁར་ལེན་པའི་སྐབས་གླ་ཆ་འདི་ཡར་སེང་འགྱོ་བའི་ཚ་གྱང་ཡོད་ཟེར་བཤད་ཅི། གླ་སྦོམ་འབད་བ་ཅིན་ཏེ་ནེམ་སྦེ་མི་ཉོ་ལགས། ད་རུང་མ་གཞུང་གིས་འབདཝ་ད་ཏེ་གླ་ཁེ་བས་ལགས། ལམ་ཆ་གོང་ཁ་ལུ་355་བརྒལ་ཏེ་མི་འོང་ལགས། ཏེ་གཞུང་གི་ར་སྟབས་བདེ་ལགས། ཏེ་པ་རའི་ཝེཊ་འབད་དགོ་གོང་ཚད་ཡང་མཐོ། ཏེ་མི་སེར་མཉམ་ཞུགས་འབད་མི་ཚུགས། པ་རའི་ཝེཊ་ནང་འབད་བ་ཅིན་ངོ་ཤེས་མཐུན་ཤེས་དང་འཁྲིལ་ཏེ་སྦེ་ཏེ་དྲག་མི་འདི་ཚུ་གིས་ཧེ་མ་རྔ་ནི་གི་ཉེན་ཁ་ཅིག་འདུག་ལགས། ཏེ་གཞན་མི་ཏེ་མཉམ་ཞུགས་འདི་ཚུ་ཨ་ཙི་དཀའ་ངལ་ཅིག་ཐོན་འོང་ཅི་ལགས། ད་རེས་ནངས་པ་འབད་བ་ཅིན་རོགས་གོ་རིམ་གོ་རིམ་སྦེ་མཉམ་ཞུགས་ཨིན་རུང་དྲག་མི་ཨིན་རུང་འདྲ་འདྲ་སྦེ་ར་རོགས་མར་ལས་APMCL་གིས་ཨ་ནེ་སྦེ་མཛདཔ་མས་ལགས། སྦྱིན་བདག་སྦོམ་ཚུ་མི་ཤིན་ནི་ཉོ་སྟེ་ནཱ་ཧེར་ནང་བཙོང་ཟེར་ཡ། དེ་ལས་རུང་ནཱ་བཙོང་ར་མི་བཏུབ་པས་ཏེ། ཌའི་ཝར་གྱི་ཏོ་ལོབ་འདི་ར་རྐྱབ་དགོ་པས། དེ་ལས་ལོ་གཅིག་ནང་ལུ་སི་ཛན་ཚར་གཅིག་ར་མས། དེ་ཟླཝ་གཅིག་ཟླཝ་གཉིས་མི་འགོར་ལས་རུང་བྱ་རྔ་སོང་མས་སྨོ་ལགས། ད་ཨ་ནི་འབདཝ་ལས་མི་ཤིན་ཨ་ནི་བཟུམ་སྦོམ་གོང་སྦོམ་སེབ་ཅིག་ཉོ་སྟེ་ནཱ་ཨ་ནི་ཧའི་རིང་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོང་མི་འདི་མི་འོང་ཟེར་ང་ར་གི་བསམ་ཤེས་ཨ་ནི་བསྐྱེདཔ་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཇ་པཱན་གཞུང་དང་གཅིག་ཁར་བློ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་ཕྱུག་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་རྒྱལ་ཁབ་ནང་ཐབས་ལམ་མ་འདྲཝ་ཚུ་བརྒྱུད་དེ་གཡག་གི་གྱངས་ཁ་ཡར་སེང་བཏང་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་ལུ་དངུལ་ཀྲམ་ས་ཡ་180་བགོ་བཀྲམ་འབད་དེ་ཡོདཔ་ཨིན་མས། ཏེ་གནད་དོན་འདི་ཡང་བྱིས་སྐར་ཚོགས་དབུས་སུ་གི་འཐུས་མི་གིས་རྒྱལ་ཁབ་ནང་གཡག་གི་གྱངས་ཁ་མར་ཕབ་འགྱོ་དོ་ཡོདཔ་ལས་ཏེ་འཚོ་བ་ལ་ནོར་ལུ་བརྟེན་སྡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་གཞུང་གིས་ཐབས་ལམ་ཚུ་ག་དེ་སྦེ་ར་བཏོན་དོ་ག་ཟེར་བའི་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་ཡོདཔ་ཨིན། སོ་ནམ་དང་སྒོ་ནོར་བློན་པོ་གིས་གཡག་གི་གྱངས་ཁ་མར་ཕབ་འགྱོ་མི་དེ་ཡང་གནམ་གཤིས་འགྱུར་བ་དང་པགས་ཀོའི་ནད་བཟུམ་གྱི་ནད་གཞི་མ་འདྲཝ་ཚུ་ཐོན་མི་དེ་ལས་ན་གཞོན་ཚུ་གིས་གཡག་འཚོ་ནི་ལུ་དང་འདོད་མེད་མི་དེ་གིས་ཨིན་ཟེར་ཞུ་ཡི། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་བློན་པོ་གིས་ཐབས་ལམ་ལྔ་ལྷགཔ་ཅིག་གསལ་བསྒྲགས་གནང་ཡོདཔ་ཨིན། དེ་ཡང་ཕ་སོན་ཁབ་ཀྱི་ཞབས་ཏོག་དང་ཕ་གླང་དེ་ལས་ཕ་སོན་བཟོ་སའི་ཚན་རིག་བརྟག་དཔྱད་ཁང་ཚུ་གི་དོན་ལས་དངུལ་ཀྲམ་ས་ཡ་21་དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གཡག་ཚུ་གི་དོན་ལས་སྤུས་ཚད་ལེགས་ཤོམ་ཡོད་པའི་སྨན་ཁབ་དང་ཁག་ཆེ་བའི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཡང་དངུལ་ཀྲམ་ས་ཡ་45ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་མ་ཚད་འབྲུག་གཡག་ཚོགས་པ་གི་དོན་ལས་ཡང་དངུལ་ཀྲམ་ས་ཡ་9བཞག་སྟེ་ཡོདཔ་ཨིན་མས། སོ་ནམ་དང་སྒོ་ནོར་གྱི་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཐོན་སྐྱེད་འདི་ཚུ་ཐོནམ་ད་ལུ་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་གཅིག་གིས་དུམ་གྲ་ཅིག་དོ་རུང་གཞན་མི་གཅིག་གིས་དུམ་གྲ་ཅིག་འབད་སྒང་ལས་དེ་ལས་ཚོང་ལམ་ཡང་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨིང་སྐད་ནང་འབད་བ་ཅིན་བོ་ལིའུམ་ཨིན་པས་ལགས། བོ་ལིའུམ་འདི་ང་བཅས་ཀྱིས་ཐོན་མི་ཚུགས་པས་ཟེར་ཞུ་ནི་ལགས། འདི་ང་བཅས་དཀའ་ངལ་སེལ་ཐབས་ལུ་ད་ལྷན་ཁག་གི་ཁ་ཐུག་ལས་སྤྱིར་བཏང་གི་ང་བཅས་ར་གི་སྡེ་ཚན་འདི་ཚུ་བཟོ་མཉམ་ལས་ཚོགས་སྡེ་འདི་ཚུ་བཟོ་སྦེ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། བརྩམས་སྒྲུང་འཛིན་སྐྱོང་གི་དོན་ལས་ཡང་དངུལ་ཀྲམ་ས་ཡ་30ལྷགཔ་ཅིག་བགོ་བཀྲམ་འབད་དེ་འདུག། བློན་པོ་གིས་འབད་བ་ཅིན་ཐབས་ལམ་འདི་ཚུ་ཡང་རྒྱལ་ཁབ་ནང་ལ་ནོར་གྱི་གྱངས་ཁ་ཚུ་ཡར་སེང་བཏང་ནི་གི་དོན་ལུ་ཨིན་ཟེར་ཞུ་ཡི། ཏེ་སྤྱི་ལོ་2021ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྒོ་ནོར་གྱི་གྲངས་འཛིན་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་གཡག་38500ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཐིམ་ཕུག་ལུ་གཡག་11000དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་ རང་ཟླ་དགུ་པའི་ཚེས་20་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ཐོག་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་གོ་གནས་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་21་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་གོ་གནས་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ད་ད་རིས་ངེ་གི་དོན་ཚན་འདི་འབད་བ་ཅིན་ཕྲད་དང་རྣམ་དབྱེ་གི་ནང་གསེས་ལ་དོན་གྱི་ཕྲད་གུ་གི་ལྡོག་ཆོས་དང་ཕྲད་འཕྲི་སྣོན་དེ་བཟུམ་སྦེ་ག་མཐར་ཤད་ཀྱི་ཐོབ་ལམ་གྱི་སྐོར་ལས་ཨིན་ཟེར་ཞུ་ནི་ལགས། དེ་ཡང་དང་པ་ལ་དོན་གྱི་ཕྲད་ཀྱི་ཐད་ཁར་ཧེ་མ་འབད་བ་ཅིན་རྫོང་ཁའི་བརྡ་གཞུང་གི་རིམ་ཐེངས་ཚུ་ནང་ལུ་ད་ལ་དོན་གྱི་ཕྲད་ན་ར་ལུ་གུ་བཞི་སྦེ་འཁོད་དེ་ཡོདཔ་ཨིན་རུང་ད་གུ་འདི་ལ་དོན་གྱི་ཕྲད་ཀྱི་གྲལ་ལས་བཏོན་ཡོདཔ་ལས་ད་ནཱ་ལས་ཕར་ལ་དོན་གྱི་ཕྲད་ན་ར་ལུ་གསུམ་ལུ་གཏན་འབེབས་འབད་དེ་ཡོདཔ་ཨིན། གུ་འདི་ལ་དོན་གྱི་ཕྲད་ཀྱི་གྲལ་ལས་བཏོན་དགོ་མི་འདི་ཡང་དཔེར་ན་ཤིང་གུ་བྱ་འདུག་རྟ་གུ་ལུ་ཁུར་ཆ་བཀལ་ལ་སོགས་པ་བཟུམ་གུ་འདི་ལ་དོན་གྱི་ཕྲད་ཀྱི་གྲངས་སུ་བརྩི་བ་ཅིན་ད་ལ་དོན་གྱི་ཕྲད་གཞན་ར་དང་ལུ་ཨ་ནི་གཉིས་དང་གཅིག་ཁར་ཕྲད་གཉིས་བརྩེགས་སྦེ་འགྱུར་བའི་གི་སྐྱོན་ཡོདཔ་ཨིན་ཟེར་ཞུ་ནི་ལགས། དེ་མ་ཚད་གལ་སྲིད་ཕྲད་གཅིག་ཨིན་པ་ཅིན་ཕྲད་རང་གི་གོ་དོན་སྟོན་མ་ཆོགཔ་ཨིན་རུང་དཔེར་ན་བྱང་ཤིང་གུ་ཡི་གུ་བྲི་ཟེར་བའི་སྐབས་ལུ་གུ་འདི་གིས་བྱང་ཤིང་ངོས་ཀྱི་གོ་བ་ཅིག་སྟོནམ་ལས་ད་ཕྲད་ཀྱི་ངེས་ཚིག་དང་ཡང་འགལ་བ་ཡོདཔ་ལས་གུ་འདི་ཕྲད་ཀྱི་གྲལ་ལས་བཏོན་བཞག་ཡོདཔ་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་སུམ་རྟགས་ནང་གི་ལ་དོན་གྱི་ཕྲད་སུ་དུ་ཏུ་གསུམ་ཡང་ལག་ལེན་དུམ་གྲ་རེ་ཡོད་ནི་འདི་གིས་ད་རྫོང་ཁའི་གི་སྐབས་ལུ་ཡན་ལག་གི་ཕྲད་ཅིག་སྦེ་བཀོད་དེ་ཡོདཔ་ཨིན་ཟེར་ཞུ་ནི་ལགས། ད་གཉིས་པ་ཕྲད་འཕྲི་སྣོན་གྱི་ཐད་ཁར་ལྷོདཔ་ད་སླར་བསྡུ་དང་ལྷག་བཅས་ཀྱི་ཕྲད་ལུ་འགྱུར་བཅོས་དུམ་གྲ་རེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ཧེ་མ་འབད་བ་ཅིན་སླར་བསྡུ་གི་ཕྲད་གོ་དོ་ནོ་འོ་ལོ་སོ་དྲུག་སྦེ་ཚུད་དེ་ཡོད་རུང་དོ་དང་འོ་གཉིསཔོ་འདི་རྫོང་ཁའི་ནང་ལུ་ལག་ལེན་ཆེམ་ཅིག་མེད་ནི་འདི་གིས་ད་ཕྲད་ཀྱི་གྲལ་ལས་བཏོན་ཏེ་ད་སླར་བསྡུ་གི་ཕྲད་གོ་ནོ་ལོ་སོ་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ལྷག་བཅས་ཀྱི་ཕྲད་ཀྱི་ཐད་ཁར་ལྷོདཔ་ད་ཧེ་མའི་གི་བརྡ་གཞུང་ཚུ་ནང་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ལེ་ལྔ་སྦེ་ཚུད་དེ་ཡོད་རུང་ད་ལེ་འདི་ཚིག་གྲོགས་ཞིནམ་ཞིན་ན་ཞིནམ་ད་ཨ་ནི་ཚུ་དང་གཅིག་ཁར་རྐྱངམ་ཅིག་འགྱུར་དོ་ཡོདཔ་ལས་ད་ལེ་འདི་ཁོ་ར་རྐྱངམ་ཅིག་གིས་ལྷག་བཅས་ཀྱི་ཕྲད་སྦེ་འགྱུར་ནི་མེདཔ་མ་ཚད་ད་གོང་ལུ་ཞུ་དོ་བཟུམ་སྦེ་ར་ཕྲད་ཅིག་ཨིན་ཚར་ཞིནམ་ལས་ཏེ་རང་གི་གོ་དོན་ག་ཅི་ཡང་སྟོན་མ་ཆོགཔ་ཨིན་རུང་ལེ་དང་གཅིག་ཁར་འགྱུར་མི་ཚིག་གྲོགས་ཞིནམ་ཞིན་ན་ཞིནམ་ད་ཚུ་གིས་ལཱ་ཅིག་འབད་ཚར་བའི་གི་དོན་སྟོན་དོ་ཡོདཔ་ལས་ཕྲད་ཀྱི་ངེས་ཚིག་ལས་ཡང་འགལཝ་ལས་བརྟེན་ཏེ་གིས་སྦེ་ད་ཁྱད་ཚོགས་ཐེངས་དྲུག་པའི་གི་འགྲེལ་བཤད་དང་འཁྲིལ་ཏེ་ད་ལེ་འདི་ཕྲད་ཀྱི་གྲལ་ལས་བཏོན་ཏེ་གིས་སྦེ་ད་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ཨ་ནི་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་གསུམ་པ་ག་ཡི་གི་མཐའ་མ་ཤད་ཀྱི་ཐོབ་ལམ་འདི་གི་ཐད་ཁར་ལྷོདཔ་ད་ད་ལེགས་བཤད་ལྗོན་དབང་གི་རྩ་བ་ལས། ལྷུག་པའི་དོན་མང་མིང་མཚམས་དང་། དོན་འབྲིང་ཅན་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་ཉིས་ཤད་ཐོབ། ཟེར་གསུངས་ཏེ་ཡོད་མི་དང་མཐུནམ་སྦེ་ད་ཚིག་ལྷུག་གི་སྐབས་ལུ་རྗེས་འཇུག་ག་ཡིག་མཐའ་ཅན་ལུ་ད་ངེས་པར་དུ་ཤད་ཅིག་རྐྱབ་དགོ་ཟེར་ཞུ་ནི་ལགས། ད་ཚིགས་བཅད་ཀྱི་སྐབས་ལུ་ཨིན་པ་ཅིན་ག་ཡིག་རྐྱང་པ་མ་བརྩི་བའི་གི་དབྱངས་ལྡན་དང་བརྩེགས་འདོགས་མཐའ་ཅན་ལུ་ཤད་གཉིས་རྐྱབ་དགོཔ་ཨིན་རུང་ད་ག་ཡིག་རྐྱང་པ་མཐའ་ཅན་ལུ་ཨིན་པ་ཅིན་ཤད་གཅིག་རྐྱབ་དགོ་ཟེར་ཞུ་ནི་ལགས། ད་ག་མཐར་ཤད་རྐྱབ་དགོ་མི་འདི་ཡང་བརྗོད་ཚིག་ལེ་ཤ་སྦེ་ དུས་མཚམས་བཅད་དེ་གི་སྦེ་སྒྲིག་དགོཔ་ཐོནམ་ད་ད་གཅིག་ཁར་བརྗེད་དེ་མི་འགྱོ་ནི་དང་ད་དེ་བཟུམ་སྦེ་གློག་རིག་སྐད་སྒྱུར་གྱི་ནང་ཚིག་འདི་དབྱེ་དཔྱད་འབད་བའི་གི་སྐབས་ལུ་བརྗོད་ཚིག་གཅིག་རྫོགས་པའི་གི་རྟགས་སྦེ་ལག་ལེན་འཐབ་ནི་གི་ནང་ལུ་ཡང་ཁེ་ཕན་ཡོད་ནི་དེ་གིས་ཨིན་ཟེར་ཞུ་ནི་ལགས། ད་ག་ཐར་ཤད་རྐྱབ་ནི་དེ་ཡང་ཁྱེད་ཚོ་ཐེངས་བཞི་པའི་གི་གྲོས་ཆོད་དང་འཁྲིལ་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ངེ་གི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་དང་འབྲེལ་ཁྲལ་འཕྲི་སྣོན་འབད་དེ་ཡོད་མི་དང་དེ་ལུ་འགྱུར་བཅོས་ག་ཅི་ར་འབད་དེ་ཡོདཔ་ཨིན་ན། དེ་བཟུམ་སྦེ་ག་ཡི་གི་མཐའ་མ་ཤད་ག་དེ་རྐྱབ་ནི་ཨིན་ན་དང་དེའི་རྒྱབ་ཁུངས་ཚུ་མཁྱེན་ཞིནམ་ད་ལག་ལེན་གཅིག་མཚུངས་ལུ་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ ཡོདཔ་ཅིག་6,000་དེ་ཅིག་འདུག། ད་རེས་2023་མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023་དེ་ཅིག་ཁར་ཨིན་པ་ཅིན་130,000་དེ་ཅིག་གུ་བཤལཝ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བཀལ་ཏེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་ལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། འདི་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་འདི་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལས་ལོ་ལྔ་གི་ནང་འཁོད་ནང་ལུ་100,000། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་ WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་ རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་དེ་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་སའུཐ་ཨིསཊ་ཨེ་ཤི་ཡ་གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གིས་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་དྲང་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གིས་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གིས་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་ནི་རི་ནིའུ་ཨིན་པས། དེ་ལས་NCWC་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དེ་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གི་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨབ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ ཏེ་ང་བཅས་ཀྱི་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་ཁྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་ད་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅིག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་བཅུག་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུནམ་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། SK Education Consultancy གིས་ཨོསི་ཊེ་ལི་ཡ། USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། གྲོས་བསྟུན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277 དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ཝང་ཆ་རྒེད་འོག་གཡུས་ལྕང་ལས་སྐྱེས་ལོ་29ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨོ་རྒྱན་ཚེ་རིང་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1772928དང་17880186གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཚེས་23ལས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་བཱས་གཅིག་རྐྱངམ་གཅིག་འབག་ནི་དང་ལམ་ཡིག་བཟོ་ནི་ནང་ལུ་ཡང་གྲོགས་རམ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོས་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོས་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27 དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་Jai Prakash Associates Limited གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་སྦོམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་རང་ཟླ་9པའི་21ལས་25་སྤྱི་ཟླ་11པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔ་གི་རིང་ལུ་ས་གནས་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་སྤ་རོ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་གནང་ནི་ཟེར་ཨིན་མས། སྨོན་ལམ་ཆེན་མོ་དེ་25ལུ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་9པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཕ་མའི་ཉིནམ་དང་ཡོ་བྱད་ཀྱི་ཉིནམ་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་7ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་མདོ་ཆེན་ནང་འཕགས་པའི་གནས་བརྟན་16གི་མཐོང་གྲོལ་དང་ནང་རྟེན་བྱིན་ཅན་སོགས་མཇལ་ཁ་གནང་ནི་ཟེར་མས། རང་ཟླ་9པའི་25་སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་དེ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་176516དང་1763དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་10ལུ་ཕྱི་རྒྱལ་ཕ་རན་སི་ལས་སྟོན་པ་ཤཱཀྱ་ཐུབ་པའི་རིང་བསྲེལ་གདན་འདྲེན་ཞུ་མི་དེ་སྤྱི་ཟླ་11པའི་སྤྱི་ཚེས་21ལས་22ཚུན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་བར་བྱོན་གནང་ཟེར་མས། བུམ་ཐང་ཐར་པ་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་བཀའ་སློབ་གནང་བའི་ནང་དོན་ལྟར་རང་ཟླ་9པའི་29་སྤྱི་ཟླ་11པའི་སྤྱི་ཚེས་29ལས་ཉིན་གྲངས་10གྱི་རིང་མཆོག་སྤྲུལ་ཨ་འཛོམས་རྒྱལ་མཚན་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་མཁན་སློབ་དང་དགེ་འདུན་ཞལ་གྲངས་100ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་པ་ལྟར་དུ་སྒྲུབ་ཐབས་ཀྱི་སྐུ་རིམ་ལུ་དམིགས་ཏེ་གསར་སྤང་རྫོང་ཁག་དང་ཐར་པ་གླིང་གྲྭ་ཚང་དགེ་ལེགས་ཕུག་ཁྲོམ་གྱི་མི་སེར་སྤྱི་རུབ་ཀྱི་འགོ་འདྲེན་ཐོག་ལས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་ཉིནམ་དང་པ་ལུ་རིན་པོ་ཆེ་མཆོག་གིས་མི་མང་ལུ་བསམ་པ་ལྷུན་གྲུབ་ཀྱི་བཀའ་དབང་གནང་ཐོག་ལས་འགོ་བཙུགས་ནི་དང་གཞན་ཡང་རྟ་ཕྱག་ཁྱུང་གསུམ་གྱི་དབང་དང་འབྲེལ་རྟེན་འབྲེལ་ཉེས་སེལ་གྱི་དབང་འོད་དཔག་མེད་ཀྱི་དབང་མཇུག་ར་ཚེ་དཔག་མེད་ཀྱི་དབང་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་1711886000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོར་བསྟན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་གསག་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་ཏང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་9པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས་ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་མཆོད་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་ཐུབ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་9པའི་གི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ད་རིས་ངེ་གི་དོན་ཚན་འདི་འབད་བ་ཅིན་ཁྲལ་དང་རྣམ་དབྱེ་གི་ནང་གསེས་ལ་དོན་གྱི་ཁྲལ་དགུ་གི་ལྡོག་བཅོས་དང་ཁྲལ་འཕྲི་སྣོན་དེ་བཟུམ་སྦེ་ག་དར་ཆས་ཀྱི་ཐབས་ལམ་གྱི་སྐོར་ལས་ཨིན་ཟེར་ཞུ་ནི་ལགས། དེ་ཡང་དང་པ་ལ་དོན་གྱི་ཁྲལ་གྱི་ཐད་ཁར་ཧེ་མ་འབད་བ་ཅིན་རྫོང་ཁའི་བདག་སྐྱོང་གི་རིམ་ཐེངས་ཚུ་ནང་ལུ་ད་ལ་དོན་གྱི་ཁྲལ་ན་ར་ལུ་གུ་བཞི་སྦེ་འཁོད་དེ་ཡོདཔ་ཨིན་རུང་ད་དགུ་འདི་ལ་དོན་གྱི་ཁྲལ་གྱི་གྲས་ལས་བཏོན་ཡོདཔ་ལས་ད་ནཱ་ལས་ཕར་ལ་དོན་གྱི་ཁྲལ་ན་ར་ལུ་གསུམ་ལུ་གཏན་འབེབས་འབད་དེ་ཡོདཔ་ཨིན། དགུ་འདི་ལ་དོན་གྱི་ཁྲལ་གྱི་གྲས་ལས་བཏོན་དགོ་མི་དེ་ཡང་དཔེར་ན་ཤིང་གུ་བྱ་དུག་རྟ་གུ་ལུ་ཁུར་ཆ་བཀལ་ལ་སོགས་པ་བཟུམ་དགུ་འདི་ལ་དོན་གྱི་ཁྲལ་གྱི་གྲངས་སུ་བརྩི་བ་ཅིན་ད་ལ་དོན་གྱི་ཁྲལ་གཞན་ར་དང་ལུ་ཨ་ནི་གཉིས་དང་གཅིག་ཁར་ཁྲལ་གཉིས་བརྩེགས་སྦེ་འགྱུར་བའི་གི་སྐྱོན་ཡོདཔ་ཨིན་ཟེར་ཞུ་ནི་ལགས། དེ་མ་ཚད་གལ་སྲིད་ཁྲལ་གཅིག་ཨིན་པ་ཅིན་ཁྲལ་རང་གི་གོ་དོན་སྟོན་མ་ཆོགཔ་ཨིན་རུང་དཔེར་ན་བྱང་ཤིང་གུ་ཡི་གུ་འབྲི་ཟེར་བའི་སྐབས་ལུ་གུ་འདི་གིས་བྱང་ཤིང་ངོས་ཀྱི་གོ་བ་ཅིག་སྟོནམ་ལས་ད་ཁྲལ་གྱི་ངེས་ཚིག་དང་ཡང་འགལ་བ་ཡོདཔ་ལས་ དགུ་འདི་ཁྲལ་གྱི་གྲལ་ལས་བཏོན་བཞག་ཡོདཔ་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་སུམ་རྟགས་ནང་གི་ལ་དོན་གྱི་ཕྲད་སུ་དུ་ཏུ་གསུམ་ཡང་ལག་ལེན་དུམ་གྲ་རེ་ཡོད་ནི་དེ་གིས་ད་རྫོང་ཁ་གི་སྐབས་ལུ་ཡན་ལག་གི་ཕྲད་ཅིག་སྦེ་བཀོད་དེ་ཡོདཔ་ཨིན་ཟེར་ཞུ་ནི་ལགས། ད་གཉིས་པ་ཕྲད་འཕྲི་སྣོན་གྱི་ཐད་ཁར་ལྷོདཔ་ད་སླར་བསྡུ་དང་ལྷག་བཅས་ཀྱི་ཕྲད་ལུ་འགྱུར་བཅོས་དུམ་གྲ་རེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ཧེ་མ་འབད་བ་ཅིན་སླར་བསྡུ་གི་ཕྲད་གོ་དོ་ནོ་འོ་ལོ་སོ་དྲུག་སྦེ་ཚུད་དེ་ཡོད་རུང་དོ་དང་འོ་གཉིསཔོ་འདི་རྫོང་ཁའི་ནང་ལུ་ལག་ལེན་ཆེམ་ཅིག་མེད་ནི་དེ་གིས་ད་ཕྲད་ཀྱི་གྲལ་ལས་བཏོན་ཏེ་ད་སླར་བསྡུ་གི་ཕྲད་གོ་ནོ་ལོ་སོ་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ལྷག་བཅས་ཀྱི་ཕྲད་ཀྱི་ཐད་ཁར་ལྷོདཔ་ད་ཧེ་མའི་གི་བརྡ་གཞུང་ཚུ་ནང་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ལེ་ལྔ་སྦེ་ཚུད་དེ་ཡོད་རུང་ད་ལེ་འདི་ཚིག་གྲོགས་ཞིནམ་ཞིན་ན་ཞིནམ་ད་ཨ་ནི་ཚུ་དང་གཅིག་ཁར་རྐྱངམ་གཅིག་འགྱོ་དོ་ཡོདཔ་ལས་ད་ལེ་འདི་ཁོ་ར་རྐྱངམ་གཅིག་གིས་ལྷག་བཅས་ཀྱི་ཕྲད་སྦེ་འགྱོ་ནི་མེདཔ་མ་ཚད་ད་གོང་ལུ་ཞུ་དོ་བཟུམ་སྦེ་ར་ཕྲད་ཅིག་ཨིན་ཚར་ཞིནམ་ལས་ཏེ་རང་གི་གོ་དོན་ག་ཅི་ཡང་སྟོན་མ་ཆོགཔ་ཨིན་རུང་ལེ་དང་གཅིག་ཁར་འགྱོ་མི་ཚིག་གྲོགས་ཞིནམ་ཞིན་ན་ཞིནམ་ད་ཚུ་གིས་ལཱ་ཅིག་འབད་ཚར་བའི་གི་དོན་སྟོན་དོ་ཡོདཔ་ལས་ཕྲད་ཀྱི་ངེས་ཚིག་ལས་ཡང་འགལཝ་ལས་བརྟེན་ཏེ་གིས་སྦེ་ད་ཁྱད་ཚོགས་ཐེངས་དྲུག་པའི་གི་འགྲེལ་བཤད་དང་འཁྲིལ་ཏེ་ད་ལེ་འདི་ཕྲད་ཀྱི་གྲལ་ལས་བཏོན་ཏེ་གིས་སྦེ་ད་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ཨ་ནི་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་གསུམ་པ་ག་ཡིག་གི་མཐའ་མ་ཤད་ཀྱི་ཐོབ་ལམ་འདི་གི་ཐད་ཁར་ལྷོདཔ་ད་ད་ལེགས་བཤད་ལྗོན་དབང་གི་རྩ་བ་ལས། ལྷུག་པའི་དོན་མང་མིང་མཚམས་དང་། དོན་འབྲིང་ཅན་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་ཉིས་ཤད་ཐོབ། ཟེར་གསུངས་ཏེ་ཡོད་མི་དང་མཐུནམ་སྦེ་ད་ཚིག་ལྷུག་གི་སྐབས་ལུ་རྗེས་འཇུག་ག་ཡིག་མཐའ་ཅན་ལུ་ད་ངེས་པར་དུ་ཤད་ཅིག་རྐྱབ་དགོ་ཟེར་ཞུ་ནི་ལགས། ད་ཚིགས་བཅད་ཀྱི་སྐབས་ལུ་ཨིན་པ་ཅིན་ག་ཡིག་རྐྱང་པ་མ་བརྩི་བའི་གི་དབྱངས་ལྡན་དང་བརྩེགས་འདོགས་མཐའ་ཅན་ལུ་ཤད་གཉིས་རྐྱབ་དགོཔ་ཨིན་རུང་ད་ག་ཡིག་རྐྱང་པ་མཐའ་ཅན་ལུ་ཨིན་པ་ཅིན་ཤད་གཅིག་རྐྱབ་དགོ་ཟེར་ཞུ་ནི་ལགས། ད་ག་མཐར་ཤད་རྐྱབ་དགོ་མི་འདི་ཡང་བརྗོད་ཚིག་ལེ་ཤ་སྦེ་དོན་མཚམས་བཅད་དེ་གིས་སྦེ་འབྲི་དགོཔ་ཐོནམ་ད་ད་གཅིག་ཁར་བརྗེ་སྟེ་མི་འགྱོ་ནི་དང་ད་དེ་བཟུམ་སྦེ་གློག་རིག་སྐད་སྒྱུར་གྱི་ནང་ཚིག་དེ་དབྱེ་དཔྱད་འབད་བའི་གི་སྐབས་ལུ་བརྗོད་ཚིག་གཅིག་རྫོགས་པའི་གི་རྟགས་སྦེ་ལག་ལེན་འཐབ་ནི་གི་ནང་ལུ་ཡང་ཁེ་ཕན་ཡོད་ནི་དེ་གིས་ཨིན་ཟེར་ཞུ་ནི་ལགས། ད་ག་མཐར་ཤད་རྐྱབ་ནི་དེ་ཡང་ཁྱད་ཚོགས་ཐེངས་བཞི་པའི་གི་འགྲེལ་བཤད་དང་འཁྲིལ་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ངེ་གི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་དང་འབྲེལ་ཕྲད་འཕྲི་སྣོན་འབད་དེ་ཡོད་མི་དང་དེ་ལུ་འགྱུར་བཅོས་ག་ཅི་ར་འབད་དེ་ཡོདཔ་ཨིན་ན། དེ་བཟུམ་སྦེ་ག་ཡིག་གི་མཐའ་མ་ཤད་ག་དེ་རྐྱབ་ནི་ཨིན་ན་དང་དེའི་རྒྱབ་ཁུངས་ཚུ་མཁྱེན་ཞིནམ་ད་ལག་ལེན་གཅིག་མཚུངས་ལུ་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། དགོངས་རྫོགས་ཆེ་ལྡན་གྱི་གདུང་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། རྒྱལ་ཁབ་ནང་གཡག་གི་གྱངས་ཁ་ཡར་སེང་འབད་ནི་དང་ལ་ནོར་འཚོ་སྡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་གཞུང་གིས་ལོ་ལྔའི་འཆར་གཞི་13པའི་གི་ནང་ལུ་དངུལ་ཀྲམ་ས་ཡ་180བགོ་བཀྲམ་འབད་ནུག། ད་གནས་ཚུལ་ཁ་གསལ། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ཏེ་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། ཏེ་བདུན་ཕྲག་གཅིག་གི་སྐུ་རིམ་འདི་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིནམ་ད་ཕུན་ཚོགས་གླིང་ལུ་དེ་བཟུམ་གྱི་སྐུ་རིམ་གནང་མི་འདི་ད་རེས་འགོ་དང་པ་ཨིན་མས། ཏེ་སྐུ་རིམ་འདི་ཡང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། པདྨ་དགའ་ཚལ་ངང་ལམ་ལུ་སྨན་ཁང་རྐྱབ་ནི་གི་ལཱ་འགོ་འདི་ད་རུང་ར་ཞིབ་འཇུག་འབད་དགོ་པའི་དཔེ་ཨིན་མས། ཏེ་དེ་ཡང་གསོ་བའི་བློན་པོ་གིས་ཞུ་མི་ནང་གསོ་བའི་སྲིད་བྱུས་དང་འཁྲིལཝ་ད་ཏེ་ཉལ་ཁྲི་10ཤོང་མི་སྨན་ཁང་ཚུ་ཉལ་ཁྲི་20དང་ཡང་ཅིན་ཉལ་ཁྲི་30ཤོང་ཚུགས་པའི་སྨན་ཁང་ལུ་རྒྱ་སྐྱེད་འབད་ནི་དེ་མི་རློབས་ཀྱི་གྱངས་ཁ་དང་འཁྲིལ་དགོ་ཟེར་ཨིན་མས། ཏེ་གནད་དོན་དེ་ཡང་ངང་ལམ་གྱི་འཐུས་མི་གིས་ན་ཧིང་སྨན་ཁང་རྐྱབ་ནི་གི་དོན་ལས་ས་ལ་རྟེན་འབྲེལ་ཚུ་རྩིས་ཚར་བའི་ཤུལ་ལུ་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མིན་འདུག་ཟེར་བའི་དྲི་བ་ཞུ་ཡོདཔ་ཨིན། གསོ་བའི་ནང་ལུ་ཏེ་ད་མ་དངུལ་འདི་འདྲ་འདྲ་སྦེ་བགོ་བཀྲམ་འབད་དགོ་པ་ལས་བརྟེན་ཏེ་ཏེ་མཚམས་འཇོག་ཅིག་སྦེ་བཞག་ཡི་ཟེར་ཞུ་ནི་ལགས། མ་པ་ལས་མི་རྐྱབ་ཟེར་མེན་ཟེར་ཞུ་ནི། དོ་རུང་ང་བཅས་ཀྱིས་ལོག་ཞིབ་འཚོལ་འབད་ཞིན་ན་སྦེ་འབད་ཐབས་ཅིག་ག་དེ་སྦེ་ཡོད་ག་ད་ཡི་ག་ར་ཡོད་ཟེར་ཞུ་ནི། སྤ་རོ་ལ་འགོ་དབང་ཆ་གི་འཐུས་མི་གིས་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་རྙིངམ་ཐལ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་གིས་ཞུ་མི་ནང་སྤ་རོ་ལུ་བྱ་བསྡུ་བའི་དུས་ཚོད་ཁར་ལུ་ཏེ་འཕྲལ་འཕྲལ་ར་འཕྲུལ་ཆས་མེདཔ་ཐལ་མི་དང་ལངམ་སྦེ་མེད་ནི་འདི་གིས་བྱ་བསྡུ་ནི་འདི་ཕྱིསཔ་མས་ཟེར་ཨིན་མས། ཏེ་དེ་འབདཝ་ལས་གཞུང་གིས་མི་ཚུ་དང་ཡང་ཅིན་སྡེ་ཚན་ནང་འཕྲུལ་ཆས་ཉོ་ནི་གི་དོན་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡོདཔ་ཨིན། ལམ་འགོ་དབང་ཆ་གི་འཐུས་མི་གིས་འཕྲུལ་ཆས་ཚུ་སོ་ནམ་འཕྲུལ་ཆས་ལས་འཛིན་གྱིས་བདག་འཛིན་འཐབ་དོ་ཡོད་རུང་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་ལོ་10ལས་ལྷག་སྟེ་སོང་ཡོདཔ་ལས་འཕྲུལ་ཆས་ཚུ་ཚང་མ་བཙུགས་དགོཔ་འདུག་ཟེར་ཨིན་མས། ད་རུང་འཐུས་མི་གིས་འཕྲུལ་ཆས་ཚད་གཅིག་ལས་བརྒལ་མེདཔ་ལས་བགོ་བཀྲམ་འབད་བའི་སྐབས་སྟབས་མ་བདེཝ་ཐོན་ཏེ་ཁྲིམས་སྲུང་འགག་པ་ར་འབོ་དགོཔ་ཐོན་ནུག་ཟེར་ཞུ་ཡི། དེ་ཁར་ང་བཅས་ར་བུ་ཚུ་གཅིག་སྦེ་སྡོད་པའི་སྐབས་ལས་ར་གཞུང་ལས་ཏེ་སོ་ནམ་གྱི་འཕྲུལ་ཆས་ཏེ་པ་ཝར་ཊི་ལར་དང་བྱ་རྔ་ནི་དང་ཕུ་ནི་གི་འཕྲུལ་འདི་ཚུ་ཏེ་གཞུང་གི་སབ་སི་ཌི་གི་ཐོག་ལས་གོང་ཚད་མར་ཕབ་ཀྱི་ཐོག་ལས་ཏེ་གནང་ནི་ཅིག་ཡོད་པས་ལགས། ད་ཨ་ནི་འདི་གནང་ཚུགསཔ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཏེ་འཕྲུལ་འདི་ཏེ་མི་སེར་ཁོང་ར་གིས་རྒྱུན་སྐྱོང་འཛིན་སྐྱོང་བདག་འཛིན་ཁོང་ར་གིས་འབད་འབདཝ་ད་འཕྲུལ་གྱི་ཚད་དེ་ཡུན་རིངམོ་སྦེ་འཐབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཏེ་མར་འཕྲུལ་ཆས་ལྟེ་བ་ལས་འབད་བའི་སྒང་ལས་ཏེ་འཕྲུལ་འདི་ཏེ་བཏང་མི་འདི་སོ་སོ་སྦེ་བཀོལ་མི་འདི་མང་སུ་ཅིག་འབད་བའི་སྒང་ལས་ལོ་ལྔ་ཐུབ་མི་འཕྲུལ་འདི་གིས་ལོ་གཉིས་དང་གསུམ་ཡང་མི་ཐུབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་རྒྱལ་ཁབ་ནང་ལུ་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་24ཡོད་ས་ལས་གཡོག་བཀོལ་བཏུབ་མི་འཕྲུལ་ཆས་21ལས་བརྒལ་མེདཔ་ཨིན་མས། དེ་ནང་ལས་འཕྲུལ་ཆས་20སྤ་རོ་ལུ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་གོང་མཐོ་སུ་ཡོད་ཟེར་ཨིནམ་ད་དེ་ཡང་འཕྲུལ་ཆས་རེ་ལུ་གོང་དངུལ་ཀྲམ་འབུམ་15དེ་རེ་གནསཔ་མས་ཟེར་ཨིན་མས། ད་རུང་འཕྲུལ་ཆས་ཚུ་ཉམས་བཅོས་འབད་ནི་གི་དོན་ལས་ཡང་ཟད་འགྲོ་སྦོམ་གནསཔ་མས་ཟེར་ཞུ་ཡི། གཅིག་འདི་ཏེ་ང་བཅས་ར་གི་ད་གཞན་མི་འཕྲུལ་ཆས་བཟུམ་སྦེ་མེན་པར་ད་རུང་ཏེ་འདི་ནང་ལུ་རིག་རྩལ་ཡོད་མི་གི་སྦྱོང་བརྡར་འབད་དེ་ཡོད་མི་གི་ཏེ་ལ་ཁོང་ཏེ་མི་སྟོབས་འདི་ཡང་དགོ་པས་ཟེར་ཞུ་ནི་ལགས། འདི་གི་ནང་དེ་ཉིད་ལས་ཁག་ཆེ་ཤོས་ཅིག་ཞུ་ང་བཅས་ཀྱིས་ཐུགས་ཁར་བསྣམ་དགོཔ་ཅིག་འདི་ད་གཞན་མི་འཕྲུལ་ཆས་བཟུམ་སྦེ་ད་ང་བཅས་ར་གི་ལོ་གཅིག་གི་ནང་ལུ་ཟླཝ་12ག་ར་ང་བཅས་ཀྱིས་ལག་ལེན་འཐབ་བཏུབ་པའི་གི་ཏེ་འཕྲུལ་ཆས་འདི་མེནམ་ཞིན་ན་བྱ་རྔ་བའི་གི་སྐབས་ལུ་ད་མཐོ་ར་མཐོ་ཟླཝ་གཉིས་དང་གསུམ་གྱི་ནང་ལུ་ལོ་གཅིག་ནང་ལུ་ཨ་ནེམ་ཅིག་ལས་ཀྱི་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་ཟེར་བའི་སྒང་ལས་སྒེར་གྱི་ནང་ལུ་ཟད་འགྲོ་ག་དེ་ཅིག་བཏང་མི་ན་དེ་ནང་ལུ་ཐོན་ཁུངས་ག་དེ་སྦེ་ཡོད་ག་དེ་ཚུ་ག་ར་ཤེས། ད་རུང་བློན་པོ་གིས་ཁོང་གི་ཁ་ཐུག་ལས་ཐབས་ལམ་ཚུ་བལྟ་འོང་ཟེར་ཨིན་མས། ཏེ་སྤ་རོ་གི་སོ་ནམ་པ་ལ་ལུ་ཅིག་གིས་སླབ་མི་ནང་སོ་ནམ་འཕྲུལ་ཆས་ལས་འཛིན་ལས་གླ་ཁར་ལེན་ནི་འདི་སྟབས་བདེ་ཏོག་ཏོ་འདུག་ཟེར་ཨིན་མས། ཨིན་རུང་སྒེར་གྱི་མི་ངོམ་ཚུ་ལུ་ཉོ་ཆོགཔ་སྦེ་བཟོ་ད་པ་ཅིན་འཕྲུལ་ཆས་གླ་ཁར་ལེན་པའི་སྐབས་གླ་ཆ་འདི་ཡར་སེང་འགྱོ་བའི་ཚ་གྱང་ཡོད་ཟེར་བཤད་ཅི། གླ་སྦོམ་འབད་བ་ཅིན་ཏེ་ནེམ་སྦེ་མི་ཉོ་ལགས། ད་རུང་མར་གཞུང་གིས་འབདཝ་ད་ཏེ་གླ་ཁེ་བ་ལགས། ལམ་ཆས་གོང་ཁ་ལུ་355བརྒལ་ཏེ་མོ་ལགས། ཏེ་གཞུང་གི་ར་སྟབས་བདེ་ལགས། ཏེ་ནི་འདི་ཏེ་པ་རའི་ཝེཊ་འབད་དགོ་གོང་ཚད་ཡང་མཐོ། ཏེ་མི་སེར་མཉམ་ཞུགས་འབད་མི་ཚུགས། པ་རའི་ཝེཊ་ནང་འབད་བ་ཅིན་ངོ་ཤེས་མཐུན་ཤེས་དང་འཁྲིལ་ཏེ་སྦེ་ཏེ་དྲག་མི་འདི་ཚུ་གིས་ཧེམ་པ་ང་གཉིས་ཀྱི་ཉེན་ཁ་ཅིག་འདུག་ལགས། ཏེ་གཞན་མི་ཏེ་མཉམ་ཞུགས་འདི་ཚུ་ཨ་ཙི་དཀའ་ངལ་ཅིག་ཐོན་འོང་ཅི་ལགས། ད་རིས་ནངས་པ་འབད་བ་ཅིན་རུང་གོ་རིམ་གོ་རིམ་སྦེ་ ཉམ་ཆུང་ཨིན་རུང་དྲགཔ་ཨིན་རུང་འདྲ་འདྲ་སྦེ་ར་རོགས་མར་ལས་APMCL་གིས་ཨ་ནི་སྦེ་མཛདཔ་མས་ལགས། སྦྱིན་བདག་སྦོམ་ཚུ་གིས་མེ་ཤིན་ནི་ཉོ་སྟེ་ནཱ་ཧེར་ནང་བཙོང་ཟེར་ཡ། དེ་ལས་རོགས་ནཱ་བཙོང་ར་མི་བཏུབ་པས། ཏེ་ཌ་རའི་བར་གྱི་ཏོ་ལོབ་འདི་ར་རྐྱབ་དགོ་པས། དེ་ལས་ལོ་གཅིག་ནང་ལུ་སི་ཛན་ཚར་གཅིག་ར་མས། ཏེ་ཟླཝ་གཅིག་ཟླཝ་གཉིས་མི་འགོར་ལས་རོགས་བྱ་ལྔ་སོངམ་མས་སྨོ་ཤིག་ལགས། ད་ཨ་ནི་འབདཝ་ལས་མེ་ཤིན་ཨ་ནི་བཟུམ་སྦོམ་གོང་འབབ་སེབ་ཅིག་ཉོ་སྟེ་ནཱ་ཨ་ནི་ཧ་རིང་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོང་མི་འདི་མི་འོང་ཟེར་ང་ར་གི་བསམ་ཤེས་ཨ་ནི་བསྐྱེདཔ་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཇ་པཱན་གཞུང་དང་གཅིག་ཁར་བློ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་ཕྱུག་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་རྒྱལ་ཁབ་ནང་ཐབས་ལམ་མ་འདྲཝ་ཚུ་བརྒྱུད་དེ་གཡག་གི་གྱངས་ཁ་ཡར་སེང་བཏང་ནིའི་དོན་ལས་ཏེ་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་180་བགོ་བཀྲམ་འབད་དེ་ཡོདཔ་ཨིན་མས། གནད་དོན་དེ་ཡང་སྦྱིས་དཀར་མཚོ་གཡུས་ཚན་གྱི་འཐུས་མི་གིས་རྒྱལ་ཁབ་ནང་གཡག་གི་གྱངས་ཁ་མར་ཕབ་འགྱོ་དོ་ཡོདཔ་ལས་ཏེ་འཚོ་བ་ལ་ནོར་ལུ་བརྟེན་སྡོད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཐབས་ལམ་ཚུ་ག་དེ་སྦེ་ར་བཏོན་དོ་ག་ཟེར་བའི་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་ཡོདཔ་ཨིན། སོ་ནམ་དང་སྒོ་ནོར་བློན་པོ་གིས་གཡག་གི་གྱངས་ཁ་མར་ཕབ་འགྱོ་མི་དེ་ཡང་གནམ་གཤིས་འགྱུར་བ་དང་པགས་ཀོའི་ནད་བཟུམ་གྱི་ནད་གཞི་མ་འདྲཝ་ཚུ་ཐོན་མི་དེ་ལས་ན་གཞོན་ཚུ་གིས་གཡག་འཚོ་ནི་ལུ་དང་འདོད་མེད་མི་དེ་གིས་ཨིན་ཟེར་ཞུ་ཡི། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་བློན་པོ་གིས་ཐབས་ལམ་ལྔ་ལྷགཔ་ཅིག་གསལ་བསྒྲགས་གནང་ཡོདཔ་ཨིན། དེ་ཡང་ཕ་སོན་ཁབ་ཀྱི་ཞབས་ཏོག་དང་ཕ་གླང་དེ་ལས་ཕ་སོན་བཟོ་སའི་ཚན་རིག་བརྟག་དཔྱད་ཁང་ཚུ་གི་དོན་ལས་དངུལ་ཀྲམ་ས་ཡ་20་དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གཡག་ཚུ་གི་དོན་ལས་སྤུས་ཚད་ལེགས་ཤོམ་ཡོད་པའི་སྨན་ཁབ་དང་ཁག་ཆེ་བའི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཡང་དངུལ་ཀྲམ་ས་ཡ་45་ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་མ་ཚད་འབྲུག་གཡག་ཚོགས་པ་གི་དོན་ལས་ཡང་དངུལ་ཀྲམ་ས་ཡ་9་བཞག་སྟེ་ཡོདཔ་ཨིན་མས། སོ་ནམ་དང་སྒོ་ནོར་གྱི་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཐོན་སྐྱེད་འདི་ཚུ་ཐོནམ་ད་ལུ་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་གཅིག་གིས་དུམ་གྲ་ཅིག་དོ་རུང་གཞན་མི་གཅིག་གིས་དུམ་གྲ་ཅིག་འབད་སྒང་ལས་དེ་ལས་ཚོང་ལམ་ཡང་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨིང་སྐད་ནང་འབད་བ་ཅིན་བོ་ལིའུམ་ཨིན་པས་ལགས། བོ་ལིའུམ་འདི་ང་བཅས་ཀྱིས་ཐོན་མི་ཚུགས་པས་ཟེར་ཞུ་ནི་ལགས། འདི་ང་བཅས་དཀའ་ངལ་སེལ་ཐབས་ལུ་ད་ལྷན་ཁག་གི་ཁ་ཐུག་ལས་སྤྱིར་བཏང་གི་ང་བཅས་ར་གི་སྡེ་ཚན་འདི་ཚུ་བཟོ་མཉམ་ལས་ཚོགས་སྡེ་འདི་ཚུ་བཟོ་སྦེ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། བརྩམས་སྒྲུང་འཛིན་སྐྱོང་གི་དོན་ལས་ཡང་དངུལ་ཀྲམ་ས་ཡ་30་ལྷགཔ་ཅིག་བགོ་བཀྲམ་འབད་དེ་འདུག། བློན་པོ་གིས་འབད་བ་ཅིན་ཐབས་ལམ་འདི་ཚུ་ཡང་རྒྱལ་ཁབ་ནང་ལ་ནོར་གྱི་གྱངས་ཁ་ཚུ་ཡར་སེང་བཏང་ནི་གི་དོན་ལུ་ཨིན་ཟེར་ཞུ་ཡི། ཏེ་སྤྱི་ལོ་2021ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྒོ་ནོར་གྱི་གྲངས་འཛིན་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་གཡག་ 38,500་ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཐིམ་ཕུག་ལུ་གཡག་11,000་དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལས་2029ཚུན་གྱི་དྲང་ཁྲིམས་ལས་སྡེའི་ཐབས་ཇུས་འཆར་གཞི་གོ་རིམ་གཉིས་པ་དེ་ད་རེས་སྒོ་འབྱེད་གནང་ཡོདཔ་ཨིན། ཏེ་འཆར་གཞི་འདི་གིས་དྲང་ཁྲིམས་ཀྱི་ཞབས་ཏོག་ཚུ་མི་དྲག་ཤོས་ཆེ་ཆུང་ག་ར་ལུ་འདྲ་མཉམ་སྦེ་ཐོབ་ཚུགས་པའི་ཁར་ལོ་ལྔ་འཆར་གཞི་13པ་དང་འཁྲིལ་ཏེ་ཏེ་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་སྒོ་འབྱེད་རྟེན་འབྲེལ་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ཡང་གྲལ་བཞུགས་གནང་ནུག། ཚོང་ལཱ་འབད་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་མགྱོགས་དྲགས་སྦེ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། འཛམ་གླིང་དངུལ་ཁང་དང་འཁྲིལཝ་ད་འཛམ་གླིང་ནང་རྒྱལ་ཁབ་215གི་གྲས་ལས་འབྲུག་རྒྱལ་ཁབ་འདི་ཁྲིམས་ཀྱི་གནས་རིམ་75ནང་ཚུད་དེ་ཡོདཔ་ཨིན་མས། ཏེ་གནས་རིམ་འདི་ཡར་དྲག་གཏང་ནི་གི་དོན་ལས་ཐབས་ཇུས་འཆར་གཞི་འདི་གིས་ཁྲིམས་ལུགས་བསྟར་སྤྱོད་དང་ཁྲིམས་ཀྱི་བྱ་རིམ་དེ་ལས་ཁྲིམས་དང་འབྲེལ་བའི་ཤེས་ཡོན་ཚུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་འཆར་གཞི་དང་འཁྲིལ་བ་ཅིན་ཚོང་ལཱ་དང་འབྲེལ་བའི་རྩོད་གཞི་ཚུ་མགྱོགས་སུ་ཅིག་སྦེ་རྩོད་བཤེར་འབད་མི་དེ་གིས་ཚོང་ལཱ་འབད་ནི་དང་ཕྱིའི་མ་རྩ་གཞི་བཙུགས་འབད་མི་ཚུ་མང་སུ་ཅིག་སྦེ་འོང་ཚུགས་ཟེར་ཨིན་མས། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོ་རའི་གི་ལཱ་དང་འགན་ཁུར་འདི་ཏེ་མི་སེར་འདི་ཚུ་གི་ཏེ་མནོ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་འདི་ཏེ་གཙོ་བོ་ར་ང་བཅས་ཀྱི་ལཱ་འདི་ཁྲིམས་ཡང་ཅིན་ཁྲིམས་བཀལ་ནི་ཅིག་དེ་བཟུམ་མའི་ཡང་ཅིན་ཞིབ་དཔྱད་རྐྱབ་ནི་ཅིག་ཏེ་ཨ་ནི་བཟུམ་གྱི་ཧ་གོ་ཐངས་འདི་དེ་སྦེ་འདུག་ཞུ་ནི་ཨིན་ལགས། སོ་ད་རེས་ཀྱི་འདི་ང་བཅས་ཀྱི་དྲང་ཁྲིམས་ཀྱི་ད་རེས་ཀྱི་དྲང་ཁྲིམས་དང་འབྲེལ་བའི་གཙུག་སྡེ་ཚུ་གི་ཐབས་ཇུས་འདི་འདི་ནང་ལུ་ཏེ་སོ་སོ་ཅིག་མ་འདྲཝ་ཅིག་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་གཙུག་སྡེ་འདི་ཚུ་གི་ཐད་ཁར་འདི་ལུ་ཏེ་འདི་ལས་མེད་དོ་ཟེར། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་དཔལ་འབྱོར་གོང་འཕེལ་འབད་རུང་འདྲ། ཏེ་མི་སྡེ་ནང་ལུ་དགའ་སྐྱིད་དཔལ་འབྱོར་གྱི་ཐད་ཁར་འབད་རུང་འདྲ། ཏེ་དྲང་ཁྲིམས་འདི་ཚུ་གི་ཏེ་ཞབས་ཏོག་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབྱུང་ཚུགས་ཟེར། འབྲུག་དྭངས་གསལ་རྩོལ་སྒྲུབ་ཀྱི་ཞིབ་འཇུག་དང་འཁྲིལཝ་ད་ན་ཧིང་མི་ཚུ་དྲང་ཁྲིམས་ཀྱི་ཞབས་ཏོག་ལུ་བསམ་པ་རྫོགས་མི་འདི་བརྒྱ་ཆ་80་དེ་ཅིག་འདུག་ཟེར་ཨིན་མས། དེ་གིས་སྦེ་འཆར་གཞི་ཨམ་འདི་གིས་སྤྱི་ལོ་2029ལས་གནས་ཚད་འདི་བརྒྱ་ཆ་90་ལུ་བསྐྱལ་ནི་གི་རྩིས་ཨིན་མས། ད་ལས་ཕར་འདི་ང་བཅས་ར་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་བཟོ་སྟེ་ཏེ་མི་མང་ག་ར་ལུ་ཐོབ་ཚུགསཔ་འདྲ་མཉམ་སྦེ་ཐོབ་ཚུགསཔ་ ཏེ་དེ་བཟུམ་སྦེ་ང་བཅས་ར་གིས་ཇག་པ་ཅིག་བཀོ་མ་བཞག་པར་སྦེ་དྲག་ཞན་ཆེ་ཆུང་མེད་པར་ག་ར་ཏེ་དྲང་ཁྲིམས་ཀྱི་ཞབས་ཏོག་འདི་ཏེ་གཅིག་མཚུངས་སྦེ་ཐོབ་ཚུགས་ནི་གི་དམིགས་གཏད་འདི་འདི་བསྐྱེད་དེ་གིས་སྦེ་ཞུ་ནི་ཨིན་ལགས། ད་རུང་འཆར་གཞི་དེ་གིས་མི་སྟོབས་མ་ལང་མི་དང་མ་དངུལ་མེད་པའི་དཀའ་ངལ་དེ་ལས་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་མེད་མི་གི་གནད་དོན་ཚུ་ཡང་སེལ་ཚུགས་པའི་རེ་བ་འདུག། ཏེ་འཆར་གཞི་ཨམ་འདི་བཟོ་ནི་གི་དོན་ལས་ཁྲིམས་དང་འབྲེལ་བའི་ལཱ་འབད་མི་ལས་སྡེ་དང་གཙུག་སྡེ་ཚུ་གིས་གྲལ་ཁར་གཏོགས་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་ཁ་གདོང་སྣ་འབྲིང་རིམ་སློབ་གྲྭ་བར་མའི་སློབ་བུ་ཚུ་ལུ་ཏེ་ཁྱིམ་མ་ལང་པའི་དཀའ་ངལ་ཡོདཔ་ལས་ཐབས་ར་མེད་པར་གནས་སྐབས་ཀྱི་སྦ་སྒོར་ཚུ་ནང་སྡོད་དགོཔ་ཐོན་ཏེ་འདུག། ཏེ་འབྲེལ་ཡོད་འགོ་དཔོན་དང་ས་གནས་ཀྱི་མི་ཚུ་གིས་སླབ་མིའི་ནང་གྲོང་གསེབ་ཀྱི་ས་གོ་ཚུ་ནང་ལས་ཕར་ཁྱིམ་ལངམ་སྦེ་མེད་མི་ལུ་བརྟེན་ཏེ་སློབ་བུ་ཚུ་གིས་མཐའ་ཟུར་གྱི་ས་གནས་ཚུ་ནང་འོང་ནི་ལས་དཔའ་ཞུམ་ནི་མས་ཟེར་ཨིན་མས། གདོང་སྣ་འབྲིང་རིམ་སློབ་གྲྭ་བར་མའི་སློབ་བུ་ཚུ་ཐབས་ར་མེད་པར་ལོ་10་ཐམ་དེ་ཅིག་གི་ཧེ་མ་རྐྱབ་མི་ཨ་ནི་གནས་སྐབས་ཀྱི་སྦ་སྒོར་ཚུ་ནང་སྡོད་དོ་ཡོདཔ་ཨིན་མས། ཏེ་ས་གོ་འདི་ནང་ཁྱིམ་ལངམ་སྦེ་མེདཔ་ལས་སློབ་བུ་ཚུ་ཁང་མིག་ཚུ་ནང་བསྡོམས་ཏེ་སྡོད་དགོཔ་ཐོན་ཏེ་འདུག། དེ་མ་ཚད་ཁྱིམ་ཚུ་ཡང་རྙིངམ་ཐལ་ཏེ་ཡོདཔ་ལས་ཁོང་ཆ་ཁྱབ་ལུ་ཉེན་ཁ་ཡང་ཡོདཔ་ཨིན་མས། ཨིན་རུང་མེན་རུང་སི་ཊཕ་ཀོ་ཊར་ཡུ་ནིཊ་གསུམ་དེ་ཅིག་ཨིན་ལགས། སློབ་བུ་འདི་ཚུ་དེ་ཚུ་གི་ཡུ་ནིཊ་གསུམ་དེ་ཅིག། ད་ཨ་ནི་འབདཝ་ད་སློབ་བུ་འདི་ཚུ་མང་ཤོས་ཅིག་ཏེ་ཕྱི་ཁ་ལས་ཕར་ཁྱིམ་འཚོལ་སྦེ་སྡོད་གེ་ཟེར་ཕྱི་ཁ་ལས་ཕར་ཡང་རེན་ཊ་སྡོད་ནི་གི་ཁྱིམ་མེད། དེ་ལས་མང་ཤོས་ཅིག་ང་བཅས་ར་གི་གནས་སྐབས་བརྟེན་སྦེ་ནཱ་སྦ་སྒོར་ཆུང་ཀུ་རེ་རྐྱབ། ཏེ་ཨ་ནི་སྦེ་སློབ་བུ་འདི་ཚུ་བསྡོམས་སྦེ་སྡོད་དེ་ད་སྦ་སྒོར་འདི་ཚུ་ཡང་ཧ་ལམ་རྙིངམ་ཐལ་སྦེ། ཏེ་ས་གནས་ཀྱི་མི་དང་སློབ་གྲྭའི་འགོ་དཔོན་ཚུ་གིས་བཤད་མི་ནང་དེ་བཟུམ་གྱི་མཐུན་རྐྱེན་ཚུ་མེད་པའི་སྒང་ལས་སློབ་བུ་ཚུ་གིས་མཐའ་ཟུར་གྱི་སློབ་གྲྭ་ཚུ་ནང་འགྱོ་ནི་ལས་སེམས་དཔའ་ཞུམ་ནི་མས་ཟེར་ཨིན་མས། སློབ་བུ་མི་ཐོབ་པས་ལགས། མཐའ་ཟུར་ནང་རོགས་ཡར་རྫོང་ཁག་ཁ་ཐུག་ལས་བཏང་མ་ཚུགས་པར་ནང་འདུག་མས་ལགས། སློབ་བུ་འདི་ཚུ་གིས་འགྱོ་མ་བཏུབ། དེ་ལས་ཨ་ནི་བར་དུ་ནཱ་ལྷོད་འབདཝ་ད་ལུ་ཏེ་སྡོད་ས་གི་ས་གོ་ཅིག་ལེགས་ཤོམ་མེད། དེ་ལས་ཨ་ནི་འབདཝ་ད་ལུ་ང་བཅས་ཀྱིས་ནཱ་སློབ་བུ་བཞག་ཚུགས་པས་ལགས་ཧ་བཏང་མས་ལགས། ཏེ་ལོ་གཉིས་གཉིས་གསུམ་གསུམ་རེ་སྡོད་འབདཝ་སྒང་ལས་ག་ར་ཊཱནསི་ཕར་བཙུགས་མི་འོང་མས། ད་ཨ་ནི་འབདཝ་སྒང་ལས་སློབ་བུ་ཉམས་མྱོང་ཡོད་མི་དེ་ལས་སློབ་བུ་ཉམས་མྱོང་ཐོབ་ཅིག་གནས་ཚུལ་བྱིན་དཔ་མས། གནད་དོན་འདི་གི་སྐོར་ལས་རྫོང་ཁག་ལུ་སྙན་ཞུ་འབད་དེ་ཡོདཔ་ལས་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་སློབ་བུ་གི་སྡོད་ཁྱིམ་ཚུ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ད་རེས་སློབ་གྲྭ་འདི་ནང་སློབ་བུ་26དང་སློབ་ཕྲུག་400ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་རྐང་རྩེད་ཐང་གི་སྦོ་ལོགས་ཁར་གནས་སྐབས་ཀྱི་གསང་སྤྱོད་ཚུ་རྐྱབ་སྟེ་ཡོདཔ་ལས་ཏེ་དུས་ཅི་ལས་ཁུངས་ཁག་གི་བར་ན་རྐང་རྩེད་འགྲན་བསྡུར་འདི་ཧེ་མ་བཟུམ་སྦེ་མེན་པར་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་ལྟདམོ་བལྟ་མི་དང་རྐང་རྩེདཔ་ཚུ་ཆབ་གསང་བཏང་ནི་གི་དོན་ལས་ས་གོ་གཞན་ཁར་འགྱོ་མ་དགོ་པར་ཕན་ཐོགས་ཡོདཔ་སྦེ་བཤད་ཅི། དགེ་ལེགས་ཕུག་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་མི་ལེ་ཤ་སྦེ་འཛོམས་དོ་ཡོད་རུང་ཆབ་གསང་ཅིག་མེདཔ་ལས་མི་ཚུ་མི་མང་གི་ཆབ་གསང་དང་ཉེ་འདབས་ཀྱི་ཟ་ཁང་ཚུ་ནང་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་གནས་སྐབས་ཀྱི་ཆབ་གསང་ཅིག་རྐྱབ་སྟེ་ཡོདཔ་ལས་མི་ཚུ་གིས་རྐང་རྩེད་འགྲན་བསྡུར་ཚུ་སྟབས་བདེ་ཏོག་ཏོ་སྦེ་བལྟ་ཚུགས་ནི་མས་ཟེར་བཤད་ཅི། ནཱ་ཆབ་གསང་སྦོ་ལོགས་ཁར་ཡོད་པ་ཅིན་ལྟདམོ་བལྟ་མི་རྐྱངམ་ཅིག་མེན་པར་ཨ་ནི་རྩེད་མི་ཆ་ཁྱབ་སྦེ་སྟབས་བདེ་ཏོག་ཏོ་འོང་ནི་མས་པ་ལགས། ད་ཆབ་གསང་ར་མེད་པ་ཅིན་འདི་ཏེ་མར་གྱི་བྱང་ཐང་ཁྱིམ་འགྱོཝ་ད་ལུ་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ད་རེས་སྟབས་བདེ་ཏོག་ཏོ་གནང་སྟེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་འབད་བ་ཅིན་ལེགས་ཤོམ་འདུག་ལགས། པབ་ལིག་ཊོའི་ལེཊ་འདི་ད་རུང་མར་ཊའུན་ནང་ཨིན་ལགས། ཧ་ལམ་ཅིག་15མི་ནིཊ་དེ་ཅིག་མས་ལགས། ནཱ་ལས་མར་འགྱོ་ཆུ་བཏང་ནཱ་ལྷོདཔ་ད་ལུ་ཧ་ལམ་ཅིག་གེམ་འདི་ཕྱེད་ཀ་ལྷོདཔ་མས་ལགས། ཨ་ནི་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ནི་ལགས་ཁྲོམ་སྡེ་གིས། ང་འབད་རུང་ཨ་ནི་བཟུམ་སྦེ་ནཱ་རྩེདམོ་རྩེ་ས་གི་རྩ་བ་ར་ཨ་ནི་སྦེ་ཝཱཤ་རུམ་འདི་ཚུ་ཀྲིག་ཀྲི་སྦེ་བཙུགས་བཞག། ཨ་ནི་འབད་བ་ཅིན་ད་ལྟདམོ་བལྟ་མི་འདི་ཚུ་ལུ་ཁེ་ཕན་འདི་འོང་ར་འོང་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ཧེ་མ་འདི་ནཱ་ལུ་མེད་པའི་ལོ་རྒྱུས་འདུག་སྨོ་ལགས། ཨ་ནི་འབདཝ་ད་ལུ་ག་ར་སོ་སོ་ནང་ལས་ཕར་ཚུར་འགྱོ་དགོ་པས་ལགས། ཆབ་གསང་ར་ག་ཨ་ནི་འབདཝ་ད་ལུ། དགེ་ལེགས་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཆབ་གསང་ཅིག་རྐྱབ་མི་འདི་ཡང་མི་ཚུ་གིས་རྐང་རྩེད་ཀྱི་ལྟདམོ་ཚུ་དགའ་ཏོག་ཏོ་སྦེ་བལྟ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། རྒྱལ་ཁབ་ནང་གཡག་གི་གྱངས་ཁ་ཡར་སེང་འབད་ནི་དང་ལ་ནོར་འཚོ་སྡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་གཞུང་གིས་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་180བགོ་བཀྲམ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་ཚེས་20གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ད་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་21གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་རྒྱུ་སྐྱེལ་ལེན་འབད་ནི་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་རང་ཟླ་དགུ་པའི་21ལས་25། སྤྱི་ཟླ་11པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔ་གི་རིང་ལུ་ས་གནས་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་སྤ་རོ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་གནང་ནི་ཟེར་ཨིན་མས། སྨོན་ལམ་ཆེན་མོ་དེ་25ལུ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཕ་མའི་ཉིནམ་དང་ཡོ་བྱད་ཀྱི་ཉིནམ་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་7ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་མདོ་ཆེན་ནང་འཕགས་པའི་གནས་བརྟན་16གི་མཐོང་གྲོལ་དང་ནང་རྟེན་བྱིན་ཅན་སོགས་མཇལ་ཁ་གནང་ནི་ཟེར་མས། རང་ཟླ་དགུ་པའི་25སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་དེ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་2763དང་7636དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་10ལུ་ཕྱི་རྒྱལ་ཕ་རན་སི་ལས་སྟོན་པ་ཤཱཀྱ་ཐུབ་པའི་རིང་བསྲེལ་གདན་འདྲེན་ཞུ་མི་དེ་སྤྱི་ཟླ་11པའི་སྤྱི་ཚེས་21ལས་22ཚུན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་བར་བྱོན་གནང་ཟེར་མས། བུམ་ཐང་ཐར་པ་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་བཀའ་སློབ་གནང་བའི་ནང་དོན་ལྟར་རང་ཟླ་དགུ་པའི་29སྤྱི་ཟླ་11པའི་སྤྱི་ཚེས་29ལས་ཉིན་གྲངས་10གྱི་རིང་མཆོག་སྤྲུལ་ཨ་འཛོམས་རྒྱལ་མཚན་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་མཁན་སློབ་དང་དགེ་འདུན་ཞལ་གྲངས་100ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་པ་ལྟར་དུ་སྒྲུབ་ཐབས་ཀྱི་སྐུ་རིམ་ལུ་དམིགས་ཏེ་གསར་སྤང་རྫོང་ཁག་དང་ཐར་པ་གླིང་གྲྭ་ཚང་དགེ་ལེགས་ཕུག་ཁྲོམ་གྱི་མི་སེར་སྤྱི་རུབ་ཀྱི་འགོ་འདྲེན་ཐོག་ལས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་ཉིནམ་དང་པ་ལུ་རིན་པོ་ཆེ་མཆོག་གིས་མི་མང་ལུ་བསམ་པ་ལྷུན་གྲུབ་ཀྱི་བཀའ་དབང་གནང་ཐོག་ལས་འགོ་བཙུགས་ནི་དང་གཞན་ཡང་རྟ་ཕྱག་ཁྱུང་གསུམ་གྱི་དབང་དང་འབྲེལ་རྟེན་འབྲེལ་ཉེར་སེལ་གྱི་དབང་འོད་དཔག་མེད་ཀྱི་དབང་མཇུག་ར་ཚེ་དཔག་མེད་ཀྱི་དབང་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388 དང་17118600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་གསར་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་ཏང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་དགུ་པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས། ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམོ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག། ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་མཆོད་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་དགུ་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁ་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་ཐུབ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དགུ་པའི་གི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱི་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་20%ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་90%དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། ཨ་ནི་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་དགོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་དགོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་དེ་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་མས་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། ཧེ་མ་བཟུམ་ཅིག་དཔེ་སྦེ་ཞུ་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ལགས་རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་ལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་ལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་ཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་གཟིགས་བཞུགས་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་བཞུགས་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་འོ་དེ་ཅིག་སྦེ་མི་ཅིག་འོངམ་འོ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་འོ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝའི་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས་སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ནང་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོ་སི་ཨ་ནཱ་འདི་རོགས་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ཏེ་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རོགས་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རོགས་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁུ་སིམ་སིམ་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རོགས་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ཨོ་ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་པར་ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལས་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སོ་རང་གཅེས་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འགོར་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་བ་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད་འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གིས་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་overall vision, overall leadership, overall stewardship འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་གཅིག་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services། ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ་ཡར་ལོང་ཤིག། ཨོ་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། SK Education Consultancy གིས་ཨོསི་ཊེ་ལི་ཡ། USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་བཟང་གི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་77213300། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ཝང་ཆ་རྒེད་འོག་གཡུས་ལྕང་ལས་སྐྱེས་ལོ་29ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨོ་རྒྱན་ཚེ་རིང་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17729800དང་17880186གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཚེས་23ལས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་བཱས་གཅིག་རྐྱངམ་གཅིག་འབག་ནི་དང་ལམ་ཡིག་བཟོ་ནི་ནང་ལུ་ཡང་གྲོགས་རམ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གྱི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ད་རིས་ངེ་གི་དོན་ཚན་འདི་འབད་བ་ཅིན་ཁྲལ་དང་རྣམ་དབྱེ་གི་ནང་གསེས་ལག་དོན་གྱི་ཁྲལ་དགུ་གི་ལྡོག་བཅོས་དང་ཁྲལ་འཕྲི་སྣོན་དེ་བཟུམ་སྦེ་ག་དར་ཆས་ཀྱི་ཐོ་ལམ་གྱི་སྐོར་ལས་ཨིན་ཟེར་ཞུ་ནི་ལགས། དེ་ཡང་དང་པ་ལག་དོན་གྱི་ཁྲལ་གྱི་ཐད་ཁར་ཧེ་མ་འབད་བ་ཅིན་ རྫོང་ཁའི་བརྡ་གཞུང་གི་རིམ་ཐེངས་ཚུ་ནང་ལུ་ད་ལ་དོན་གྱི་ཕྲད་ན་ར་ལུ་གུ་བཞི་སྦེ་འཁོད་དེ་ཡོདཔ་ཨིན་རུང་ད་གུ་འདི་ལ་དོན་གྱི་ཕྲད་ཀྱི་གྲལ་ལས་བཏོན་ཡོདཔ་ལས་ད་ནཱ་ལས་ཕར་ལ་དོན་གྱི་ཕྲད་ན་ར་ལུ་གསུམ་ལུ་གཏན་འབེབས་འབད་དེ་ཡོདཔ་ཨིན། གུ་འདི་ལ་དོན་གྱི་ཕྲད་ཀྱི་གྲལ་ལས་བཏོན་དགོ་མི་འདི་ཡང་དཔེར་ན་ཤིང་གུ་བྱ་དུག་རྟ་གུ་ལུ་ཁུར་ཆ་བཀལ་ལ་སོགས་པ་བཟུམ་གུ་འདི་ལ་དོན་གྱི་ཕྲད་ཀྱི་གྲངས་སུ་བརྩི་བ་ཅིན་ད་ལ་དོན་གྱི་ཕྲད་གཞན་ར་དང་ལུ་ཨ་ནི་གཉིས་དང་གཅིག་ཁར་ཕྲད་གཉིས་བརྩེགས་སྦེ་འགྱུར་བའི་གི་སྐྱོན་ཡོདཔ་ཨིན་ཟེར་ཞུ་ནི་ལགས། དེ་མ་ཚད་གལ་སྲིད་ཕྲད་གཅིག་ཨིན་པ་ཅིན་ཕྲད་རང་གི་གོ་དོན་སྟོན་མ་ཆོགཔ་ཨིན་རུང་དཔེར་ན་བྱང་ཤིང་གུ་ཡི་གུ་བྲི་ཟེར་བའི་སྐབས་ལུ་གུ་འདི་གིས་བྱང་ཤིང་ངོས་ཀྱི་གོ་བ་ཅིག་སྟོནམ་ལས་ད་ཕྲད་ཀྱི་ངེས་ཚིག་དང་ཡང་འགལ་བ་ཡོདཔ་ལས་གུ་འདི་ཕྲད་ཀྱི་གྲལ་ལས་བཏོན་བཞག་ཡོདཔ་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་སུམ་རྟགས་ནང་གི་ལ་དོན་གྱི་ཕྲད་སུ་དུ་ཏུ་གསུམ་ཡང་ལག་ལེན་དུམ་གྲ་རེ་ཡོད་ནི་འདི་གིས་ད་རྫོང་ཁའི་གི་སྐབས་ལུ་ཡན་ལག་གི་ཕྲད་ཅིག་སྦེ་བཀོད་དེ་ཡོདཔ་ཨིན་ཟེར་ཞུ་ནི་ལགས། ད་གཉིས་པ་ཕྲད་འཕྲི་སྣོན་གྱི་ཐད་ཁར་ལྷོདཔ་ད་སླར་བསྡུ་དང་ལྷག་བཅས་ཀྱི་ཕྲད་ལུ་འགྱུར་བཅོས་དུམ་གྲ་རེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ཧེ་མ་འབད་བ་ཅིན་སླར་བསྡུ་གི་ཕྲད་གོ་དོ་ནོ་འོ་ལོ་སོ་དྲུག་སྦེ་ཚུད་དེ་ཡོད་རུང་དོ་དང་འོ་གཉིསཔོ་འདི་རྫོང་ཁའི་ནང་ལུ་ལག་ལེན་ཆེམ་ཅིག་མེད་ནི་འདི་གིས་ད་ཕྲད་ཀྱི་གྲལ་ལས་བཏོན་ཏེ་ད་སླར་བསྡུ་གི་ཕྲད་གོ་ནོ་ལོ་སོ་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ལྷག་བཅས་ཀྱི་ཕྲད་ཀྱི་ཐད་ཁར་ལྷོདཔ་ད་ཧེ་མའི་གི་བརྡ་གཞུང་ཚུ་ནང་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ལེ་ལྔ་སྦེ་ཚུད་དེ་ཡོད་རུང་ད་ལེ་འདི་ཚིག་གྲོགས་ཞིམ་ཞི་ན་ཞིམ་ད་ཨ་ནི་ཚུ་དང་གཅིག་ཁར་རྐྱངམ་གཅིག་འགྱུར་དོ་ཡོདཔ་ལས་ད་ལེ་འདི་ཁོ་ར་རྐྱངམ་གཅིག་གིས་ལྷག་བཅས་ཀྱི་ཕྲད་སྦེ་འགྱུར་ནི་མེདཔ་མ་ཚད་ད་གོང་ལུ་ཞུ་དོ་བཟུམ་སྦེ་ར་ཕྲད་གཅིག་ཨིན་ཚར་ཞིནམ་ལས་ཏེ་རང་གི་གོ་དོན་ག་ཅི་ཡང་སྟོན་མ་ཆོགཔ་ཨིན་རུང་ལེ་དང་གཅིག་ཁར་འགྱུར་མི་ཚིག་གྲོགས་ཞིམ་ཞི་ན་ཞིམ་ད་ཚུ་གིས་ལཱ་ཅིག་འབད་ཚར་བའི་གི་དོན་སྟོན་དོ་ཡོདཔ་ལས་ཕྲད་ཀྱི་ངེས་ཚིག་ལས་ཡང་འགལཝ་ལས་བརྟེན་ཏེ་གིས་སྦེ་ད་ཁྱད་ཚོགས་ཐེངས་དྲུག་པའི་གི་འགྲེལ་བཤད་དང་འཁྲིལ་ཏེ་ད་ལེ་འདི་ཕྲད་ཀྱི་གྲལ་ལས་བཏོན་ཏེ་གིས་སྦེ་ད་ལྷག་བཅས་ཀྱི་ཕྲད་ཏེ་ཏེ་དེ་བེ་ཨ་ནི་བཞི་གུ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་གསུམ་པ་ག་ཡིག་གི་མཐའ་མ་ཤད་ཀྱི་ཐོབ་ལམ་འདི་གི་ཐད་ཁར་ལྷོདཔ་ད་ད་ལེགས་བཤད་ལྗོན་དབང་གི་རྩ་བ་ལས། ལྷུག་པའི་དོན་མང་མིང་མཚམས་དང་། དོན་འབྲིང་ཅན་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་ཉིས་ཤད་ཐོབ། ཟེར་གསུངས་ཏེ་ཡོད་མི་དང་མཐུནམ་སྦེ་ད་ཚིག་ལྷུག་གི་སྐབས་ལུ་རྗེས་འཇུག་ག་ཡིག་མཐའ་ཅན་ལུ་ད་ངེས་པར་དུ་ཤད་ཅིག་རྐྱབ་དགོ་ཟེར་ཞུ་ནི་ལགས། ད་ཚིགས་བཅད་ཀྱི་སྐབས་ལུ་ཨིན་པ་ཅིན་ག་ཡིག་རྐྱང་པ་མ་བརྩི་བའི་གི་དབྱངས་ལྡན་དང་བརྩེགས་འདོགས་མཐའ་ཅན་ལུ་ཤད་གཉིས་རྐྱབ་དགོཔ་ཨིན་རུང་ད་ག་ཡིག་རྐྱང་པ་མཐའ་ཅན་ལུ་ཨིན་པ་ཅིན་ཤད་གཅིག་རྐྱབ་དགོ་ཟེར་ཞུ་ནི་ལགས། ད་ག་མཐར་ཤད་རྐྱབ་དགོ་མི་འདི་ཡང་བརྗོད་ཚིག་ལེ་ཤ་སྦེ་དོན་མཚམས་བཅད་དེ་གིས་སྦེ་འབྲི་དགོཔ་ཐོནམ་ད་ད་གཅིག་ཁར་བརྗེད་དེ་མི་འགྱོ་ནི་དང་ད་དེ་བཟུམ་སྦེ་གློག་རིག་སྐད་སྒྱུར་གྱི་ནང་ཚིག་འདི་དབྱེ་དཔྱད་འབད་བའི་གི་སྐབས་ལུ་བརྗོད་ཚིག་གཅིག་རྫོགས་པའི་གི་རྟགས་སྦེ་ལག་ལེན་འཐབ་ནི་གི་ནང་ལུ་ཡང་ཁེ་ཕན་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། ད་ག་མཐར་ཤད་རྐྱབ་ནི་འདི་ཡང་ཁྱད་ཚོགས་ཐེངས་བཞི་པའི་གི་འགྲེལ་བཤད་དང་འཁྲིལ་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ངེ་གི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་དང་འབྲེལ་ཕྲད་འཕྲི་སྣོན་འབད་དེ་ཡོད་མི་དང་དེ་ལུ་འགྱུར་བཅོས་ག་ཅི་ར་འབད་དེ་ཡོདཔ་ཨིན་ན། དེ་བཟུམ་སྦེ་ག་ཡིག་གི་མཐའ་མ་ཤད་ག་དེ་རྐྱབ་ནི་ཨིན་ན་དང་དེའི་རྒྱབ་ཁུངས་ཚུ་མཁྱེན་ཞིནམ་ད་ལག་ལེན་གཅིག་མཚུངས་ལུ་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་ སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཐིམ་ཕུག་ལུ་སྦེ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་གློག་མེ་ལས་སྡེ་གཉིས་ཀྱི་བར་ན་གློག་མེ་མེ་ག་ཝཊ་5000གསརཔ་རྐྱབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། རྩིས་ལོ་2023ལས་2024ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལཱ་འབད་མི་18%མ་ལངམ་ཅིག་ཐོན་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་ནུག། ད་གནས་ཚུལ་ཁ་གསལ། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་གློག་མེ་ལས་སྡེ་གཉིས་ཀྱི་བར་ན་ད་རེས་ཐིམ་ཕུག་ལུ་སྦེ་ཆུ་ལས་བཏོན་པའི་གློག་མེ་མེ་ག་ཝཊ་4500དང་ཉི་འོད་ལས་བཏོན་པའི་གློག་མེ་མེ་ག་ཝཊ་500གསརཔ་རྐྱབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་གཙོ་བོ་ཚུ་ཡང་ཏེ་རྡོ་རྗེ་ལུང་དང་གོང་རི་ཆུ་མཛོད་རྐྱབ་ནི་དེ་ལས་ལྕམ་མཁར་ཆུ་བཞི་པ་ཚུ་ཚུད་དེ་ཡོདཔ་ད་ཏེ་ལས་འགུལ་འདི་ཚུ་ཡང་འབྲུག་ལུ་སླར་འབྱུང་ནུས་ཤུགས་ཡར་དྲག་གཏང་ནིའི་དོན་ལུ་ཨིན་མས། ད་རུང་མཉམ་འབྲེལ་གྱི་ལས་འགུལ་དེ་གིས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་དེ་ཡང་འཕྲོ་མཐུད་དེ་ར་རྐྱབ་ནི་ཨིན་མས། དེ་དང་གཅིག་ཁར་མེ་ག་ཝཊ་32འབད་མི་ཡོངས་ཀྱི་ཆུའི་གློག་མེ་བཙོང་ནི་གི་གན་རྒྱ་དེ་ཡང་མཐའ་དཔྱད་སོང་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གྱིས་མཉམ་འབྲེལ་ལས་འགུལ་དེ་གིས་འབྲུག་ལུ་ནུས་ཤུགས་ཡར་དྲག་བཏང་སྟེ་འོང་འབབ་ཡར་སེང་འབད་ཚུགས་ཟེར་ཨིན་མས། ཏེ་སང་ཕོད་འདི་ང་བཅས་ཕར་རྡོ་རྗེ་ལུང་ཟེར་ཨའུ་ཚོ་གི་འོག་ལུ་རྡོ་རྗེ་ལུང་ཀུ་རི་ཟམ་པ་དང་ཨའུ་ཚོ་གི་སྦུག་ན་རྡོ་རྗེ་ལུང་ཏེ་མེ་ག་ཝཊ་འབད་བ་ཅིན་1125ཨིན་མས། ཨ་ནི་འགོ་བཙུགས་ཟེར་སླབ་ནི་སྦེ། ད་འདི་གི་ཤུལ་ལས་ཏེ་ཕར་ཁ་གླིང་གི་མཇུག་ལུ་ཏེ་ནཱ་འབད་བ་ཅིན་ལྕགས་མཁར་ཕར་འབད་བ་ཅིན་ཁ་གླིང་ཨ་ནི་གི་སྦུག་ན་ལུ་གོང་རི་ཟེར་གོང་རི་གི་ཏེ་གློག་མེ་གི་འཕྲུལ་ཁང་མེ་ག་ཝཊ་740འབད་མི་ཅིག། དེ་ལས་ཡར་རྗེ་རི་ཆུ་ཟེར་ཏེ་ཁ་གླིང་གི་མཇུག་ལུ་ཏེ་1800འབད་མི་མེ་ག་ཝཊ་1800འབད་མི་བསྡོམས་སྦེ་2540འབད་མི་ཏེ་པམཔ་སི་ཊོ་རེཇ་སྦེ་འགོ་བཙུགས་ནི་སྦེ། དེ་གུ་ད་རུང་ནཱ་ཚུ་ཁ་ཐུག་ལྕམ་མཁར་ཆུ་གི་ལྕམ་མཁར་ཆུ་ཝན་ཊུ་ཐི་རི་ཕོར་ཟེར་སྦེ་ཏེ་བུམ་ཐང་གི་འོག་ལུ་ལྕམ་མཁར་ཆུ་བཞི་ཟེར་བཞི་པ་འདི་ཏེ་མེ་ག་ཝཊ་364ཨིན་མས། ཏེ་ཨ་ནི་ལཱ་ཡང་ང་བཅས་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཨིན། སྤྱི་ལོ་2024ལས་2029ཚུན་གྱི་དྲང་ཁྲིམས་ལས་སྡེའི་འཐབ་ཇུས་འཆར་གཞི་གོ་རིམ་གཉིས་པ་དེ་ད་རེས་སྒོ་འབྱེད་གནང་ཡོདཔ་ཨིན། ཏེ་འཆར་གཞི་འདི་གིས་དྲང་ཁྲིམས་ཀྱི་ཞབས་ཏོག་ཚུ་མི་གྲངས་གཞི་ཆེ་ཆུང་ག་ར་ལུ་འདྲ་མཉམ་སྦེ་ཐོབ་ཚུགས་པའི་ཁར་ལོ་ལྔའི་འཆར་གཞི་13པ་དང་འཁྲིལ་ཏེ་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་སྒོ་འབྱེད་རྟེན་འབྲེལ་དེ་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ཡང་གྲལ་བཞུགས་གནང་ནུག། ཚོང་ལཱ་འབད་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་མགྱོགས་དྲགས་སྦེ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། འཛམ་གླིང་དངུལ་ཁང་དང་འཁྲིལཝ་ད་འཛམ་གླིང་ནང་རྒྱལ་ཁབ་215གི་གྲས་ལས་འབྲུག་རྒྱལ་ཁབ་འདི་ཁྲིམས་ཀྱི་གནས་རིམ་75ནང་ཚུད་དེ་ཡོདཔ་ཨིན་མས། ཏེ་གནས་རིམ་འདི་ཡར་དྲག་གཏང་ནི་གི་དོན་ལས་ཐབས་ཇུས་འཆར་གཞི་འདི་གིས་ཁྲིམས་ལུགས་བསྟར་སྤྱོད་དང་ཁྲིམས་ཀྱི་བྱ་རིམ་དེ་ལས་ཁྲིམས་དང་འབྲེལ་བའི་ཤེས་ཡོན་ཚུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་འཆར་གཞི་དང་འཁྲིལ་བ་ཅིན་ཚོང་ལཱ་དང་འབྲེལ་བའི་རྩོད་གཞི་ཚུ་མགྱོགས་སུ་ཅིག་སྦེ་རྩོད་བཤེར་འབད་མི་དེ་གིས་ཚོང་ལཱ་འབད་ནི་དང་ཕྱིའི་མ་རྩ་གཞི་བཙུགས་འབད་མི་ཚུ་མང་སུ་ཅིག་སྦེ་འོང་ཚུགས་ཟེར་ཨིན་མས། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོ་རའི་གི་ལཱ་དང་འགན་ཁུར་འདི་ཏེ་མི་སེར་འདི་ཚུ་གི་ཏེ་མནོ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་འདི་ཏེ་གཙོ་བོ་ར་ང་བཅས་ཀྱི་ལཱ་འདི་ཁྲིམས་ཡང་ཅིན་ཁྲིམས་བཀལ་ནི་ཅིག་དེ་བཟུམ་མའི་ཡང་ཅིན་ཞིབ་དཔྱད་རྐྱབ་ནི་ཅིག་ཏེ་ཨ་ནི་བཟུམ་གྱི་ཧ་གོ་ཐངས་འདི་དེ་སྦེ་འདུག་ཞུ་ནི་ཨིན་ལགས། སོ་ད་རེས་ཀྱི་འདི་ང་བཅས་ཀྱི་དྲང་ཁྲིམས་ཀྱི་ད་རེས་ཀྱི་དྲང་ཁྲིམས་དང་འབྲེལ་བའི་གཙུག་སྡེ་ཚུ་གི་ཐབས་ཇུས་འདི་འདི་ནང་ལུ་ཏེ་སོ་སོ་ཅིག་མ་འདྲཝ་ཅིག་ག་དེ་སྦེ་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་གཙུག་སྡེ་འདི་ཚུ་གི་ཐད་ཁར་འདི་ལུ་ཏེ་འདི་ལས་མེད་དོ་ཟེར། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་དཔལ་འབྱོར་གོང་འཕེལ་འབད་རུང་འདྲ། ཏེ་མི་སྡེ་ནང་ལུ་དགའ་སྐྱིད་དཔལ་འབྱོར་གྱི་ཐད་ཁར་འབད་རུང་འདྲ། ཏེ་དྲང་ཁྲིམས་འདི་ཚུ་གིས་ ཏེ་ཞབས་ཏོག་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབྱུང་བཅུག་ཟེར། འབྲུག་དྭངས་གསལ་རྩོལ་སྒྲུབ་ཀྱི་ཞིབ་འཇུག་དང་འཁྲིལཝ་ད་ན་ཧིང་མི་ཚུ་དྲང་ཁྲིམས་ཀྱི་ཞབས་ཏོག་ལུ་བསམ་པ་རྫོགས་མི་འདི་བརྒྱ་ཆ་80་དེ་ཅིག་འདུག་ཟེར་ཨིན་མས། དེ་གིས་སྦེ་འཆར་གཞི་ཨམ་འདི་གིས་སྤྱི་ལོ་2029་ལས་གནས་ཚད་འདི་བརྒྱ་ཆ་90་ལུ་བསྐྱལ་ནི་གི་རྩིས་ཨིན་མས། ད་ལས་ཕར་འདི་ང་བཅས་ར་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་བཟོ་སྟེ་ཏེ་མི་མང་ག་ར་ལུ་ཐོབ་ཚུགསཔ་འདྲ་མཉམ་སྦེ་ཐོབ་ཚུགསཔ་ཏེ་དེ་བཟུམ་སྦེ་ང་བཅས་ར་གིས་རྒྱབ་ཁར་ཅིག་བཀོ་མ་བཞག་པར་སྦེ་དྲག་ཞན་ཆེ་ཆུང་མེད་པར་ག་ར་ཏེ་དྲང་ཁྲིམས་ཀྱི་ཞབས་ཏོག་འདི་ཏེ་གཅིག་མཚུངས་སྦེ་ཐོབ་ཚུགས་ནི་གི་དམིགས་གཏད་འདི་འདི་བསྐྱེད་དེ་གིས་ཡོད་ཞུ་ནི་ཨིན་ལགས། ད་རུང་འཆར་གཞི་འདི་གིས་མི་སྟོབས་མ་ལང་མི་དང་མ་དངུལ་མེད་པའི་དཀའ་ངལ་དེ་ལས་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་མེད་མི་གི་གནད་དོན་ཚུ་ཡང་སེལ་ཚུགས་པའི་རེ་བ་འདུག། ཏེ་འཆར་གཞི་ཨམ་འདི་བཟོ་ནི་གི་དོན་ལས་ཁྲིམས་དང་འབྲེལ་བའི་ལཱ་འབད་མི་ལས་སྡེ་དང་གཙུག་སྡེ་ཚུ་གིས་གྲལ་ཁར་གཏོགས་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་བཞི་གི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། ཏེ་བདུན་ཕྲག་གཅིག་གི་སྐུ་རིམ་འདི་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིནམ་ད་ཏེ་ཕུན་ཚོགས་གླིང་ལུ་དེ་བཟུམ་གྱི་སྐུ་རིམ་གནང་མི་འདི་ད་རེས་འགོ་དང་པ་ཨིན་མས། ཏེ་སྐུ་རིམ་འདི་ཡང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། པདྨ་དགའ་ཚལ་ངང་ལམ་ལུ་སྨན་ཁང་རྐྱབ་ནི་གི་ལས་འགུལ་འདི་ད་རུང་ར་ཞིབ་འཇུག་འབད་དགོཔ་ཡོདཔ་ཨིན་མས། ཏེ་དེ་ཡང་གསོ་བའི་བློན་པོ་གིས་ཞུ་མི་ནང་གསོ་བའི་སྲིད་བྱུས་དང་འཁྲིལཝ་ད་ཉལ་ཁྲི་10་ཤོང་མི་སྨན་ཁང་ཚུ་ཏེ་ཉལ་ཁྲི་20་དང་ཡང་ཅིན་ཉལ་ཁྲི་30་ཤོང་ཚུགས་པའི་གི་སྨན་ཁང་ལུ་རྒྱ་སྐྱེད་འབད་ནི་དེ་མི་རློབས་ཀྱི་གྱངས་ཁ་དང་འཁྲིལ་དགོ་ཟེར་ཨིན་མས། ཏེ་གནད་དོན་འདི་ཡང་ངང་ལམ་གྱི་འཐུས་མི་གིས་ན་ཧིང་སྨན་ཁང་རྐྱབ་ནི་གི་དོན་ལས་ས་ལ་རྟེན་འབྲེལ་ཚུ་བརྩི་བའི་ཤུལ་ལུ་ཏེ་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མིན་ནུག་ཟེར་བའི་གི་དྲི་བ་ཞུ་ཡོདཔ་ཨིན། གསོ་བའི་ནང་ལུ་ཏེ་ད་མ་དངུལ་འདི་འདྲ་འདྲ་སྦེ་བགོ་བཀྲམ་འབད་དགོ་པ་ལས་བརྟེན་ཏེ་ཏེ་མཚམས་འཇོག་ཅིག་འབད་བཞག་ཡི་ཟེར་ཞུ་ནི་ལགས། མ་པ་ལས་མི་རྐྱབ་ཟེར་མེན་ཟེར་ཞུ་ནི། དོ་རུང་ང་བཅས་ཀྱིས་ལོག་ཞིབ་འཚོལ་འབད་ཞིནམ་ལས་འབད་ཐབས་ཅིག་ག་དེ་སྦེ་ཡོད་ག་ད་ཡི་ག་ར་ཡོད་ཟེར་ཞུ་ནི། སྤ་རོ་ལ་འགོ་ཝང་ལྕགས་ཀྱི་འཐུས་མི་གིས་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་རྙིངམ་ཐལ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་གིས་ཞུ་མི་ནང་སྤ་རོ་ལུ་བྱ་བསྡུ་བའི་དུས་ཚོད་ཁར་འཕྲལ་འཕྲལ་ར་འཕྲུལ་ཆས་མེདཔ་ཐལ་མི་འདི་དང་ལངམ་སྦེ་མེད་ནི་འདི་གིས་བྱ་བསྡུ་ནི་འདི་ཕྱིསཔ་མས་ཟེར་ཨིན་མས། ཏེ་དེ་འབདཝ་ལས་གཞུང་གིས་མི་ཚུ་དང་ཡང་ཅིན་སྡེ་ཚན་དང་སྡེ་ཚན་ནང་ལུ་ཏེ་འཕྲུལ་ཆས་ཉོ་ནི་གི་དོན་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡོདཔ་ཨིན། ལམ་གོང་ཝང་ལྕགས་ཀྱི་འཐུས་མི་གིས་འཕྲུལ་ཆས་ཚུ་སོ་ནམ་འཕྲུལ་ཆས་ལས་འཛིན་གྱིས་བདག་འཛིན་འཐབ་དོ་ཡོད་རུང་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་ལོ་10་ལས་ལྷག་སྟེ་སོང་ཡོདཔ་ལས་འཕྲུལ་ཆས་ཚུ་ཚང་མ་བཙུགས་དགོཔ་འདུག་ཟེར་ཨིན་མས། ད་རུང་འཐུས་མི་གིས་འཕྲུལ་ཆས་ཚད་གཅིག་ལས་བརྒལ་མེདཔ་ལས་བགོ་བཀྲམ་འབད་བའི་སྐབས་སྟབས་མ་བདེཝ་ཐོན་ཏེ་ཁྲིམས་སྲུང་འགག་པ་ར་འབོ་དགོཔ་ཐོན་ནུག་ཟེར་ཞུ་ཡི། དེ་ཁར་ང་བཅས་ར་བུ་ཚུ་གཅིག་སྦེ་སྡོད་པའི་སྐབས་ལས་ར་གཞུང་ལས་ཏེ་སོ་ནམ་གྱི་འཕྲུལ་ཆས་ཏེ་པ་ཝར་ཊི་ལར་དང་བྱ་རྔ་ནི་དང་ཕུ་ནི་གི་འཕྲུལ་འདི་ཚུ་ཏེ་གཞུང་གི་སབ་སི་ཌི་གི་ཐོག་ལས་གོང་ཚད་མར་ཕབ་ཀྱི་ཐོག་ལས་ཏེ་གནང་ནི་ཅིག་ཡོད་པས་ལགས། ད་ཨ་ནི་འདི་གནང་ཚུགསཔ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཏེ་འཕྲུལ་འདི་ཏེ་མི་སེར་ཁོང་ར་གིས་རྒྱུན་སྐྱོང་འཛིན་སྐྱོང་བདག་འཛིན་ཁོང་ར་གིས་འབདཝ་ད་འཕྲུལ་གྱི་ཚད་དེ་ཡུན་རིངམོ་སྦེ་འཐབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཏེ་མར་འཕྲུལ་ཆས་ལྟེ་བ་ལས་འབད་བའི་སྒང་ལས་ཏེ་འཕྲུལ་འདི་ཏེ་བཏང་མི་འདི་སོ་སོ་སྦེ་བཀོལ་མི་འདི་མང་སུ་ཅིག་འབད་བའི་སྒང་ལས་ལོ་ལྔ་ཐུབ་མི་འཕྲུལ་འདི་གིས་ལོ་གཉིས་དང་གསུམ་ཡང་མི་ཐུབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་རྒྱལ་ཁབ་ནང་ལུ་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་24་ཡོད་ས་ལས་གཡོག་བཀོལ་བཏུབ་མི་འཕྲུལ་ཆས་21་ལས་བརྒལ་མེདཔ་ཨིན་མས། དེ་ནང་ལས་འཕྲུལ་ཆས་20་སྤ་རོ་ལུ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་གོང་མཐོ་སུ་ཡོད་ཟེར་ཨིནམ་ད་དེ་ཡང་འཕྲུལ་ཆས་རེ་ལུ་གོང་དངུལ་ཀྲམ་འབུམ་15་དེ་རེ་གནསཔ་མས་ཟེར་ཨིན་མས། ད་རུང་འཕྲུལ་ཆས་ཚུ་ཉམས་བཅོས་འབད་ནི་གི་དོན་ལས་ཡང་ཟད་འགྲོ་སྦོམ་གནསཔ་མས་ཟེར་ཞུ་ཡི། འདི་ཏེ་ང་བཅས་ར་གི་ད་གཞན་མི་འཕྲུལ་ཆས་བཟུམ་སྦེ་མེན་པར་ད་རུང་ཏེ་འདི་ནང་ལུ་རིག་རྩལ་ཡོད་མི་གི་སྦྱོང་བརྡར་འབད་དེ་ཡོད་མི་གི་ཏེ་ལ་ཁོང་ཏེ་མི་སྟོབས་འདི་ཡང་དགོ་པས་ཟེར་ཞུ་ནི་ལགས། དེ་གི་ནང་དེ་ཉིད་ལས་ཁག་ཆེ་ཤོས་ཅིག་ཞུ་ང་བཅས་ཀྱིས་ཐུགས་ཁར་བསྣམ་དགོཔ་ཅིག་འདི་ད་གཞན་མི་འཕྲུལ་ཆས་བཟུམ་སྦེ་ད་ང་བཅས་ར་གི་ལོ་གཅིག་གི་ནང་ལུ་ཟླཝ་12་ག་ར་ང་བཅས་ཀྱིས་ལག་ལེན་འཐབ་བཏུབ་པའི་གི་ཏེ་འཕྲུལ་ཆས་འདི་མེནམ་ཞིན་ན་བྱ་རྔ་བའི་གི་སྐབས་ལུ་ད་ཐོ་ར་ཐོན་ཟླཝ་གཉིས་དང་གསུམ་གྱི་ནང་ལུ་ལོ་གཅིག་ནང་ལུ་ཨ་ནེམ་ཅིག་ལས་ཀྱི་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་ཟེར་སྒང་ལས་སྒེར་གྱི་ནང་ལུ་ཟད་འགྲོ་ག་དེ་ཅིག་བཏང་མི་ན་དེ་ནང་ལུ་ཐོན་ཁུངས་ག་དེ་སྦེ་ཡོད་ག་དེ་ཚུ་ག་ར་ཤེས། ད་རུང་བློན་པོ་གིས་ཁོང་གི་ཁ་ཐུག་ལས་ཐབས་ལམ་ཚུ་བཏང་འོང་ཟེར་ཨིན་མས། ཏེ་སྤ་རོ་གི་སོ་ནམ་པ་ལ་ལུ་ཅིག་གིས་སླབ་མི་ནང་སོ་ནམ་འཕྲུལ་ཆས་ལས་འཛིན་ལས་གླ་ཁར་ལེན་ནི་འདི་སྟབས་བདེ་ཏོག་ཏོ་འདུག་ཟེར་ཨིན་མས། ཨིན་རུང་སྒེར་གྱི་མི་ངོམ་ཚུ་ལུ་ཉོ་ཆོགཔ་སྦེ་བཟོ་ད་པ་ཅིན་འཕྲུལ་ཆས་གླ་ཁར་ལེན་པའི་སྐབས་གླ་ཆ་འདི་ཡར་སེང་འགྱོ་བའི་ཚ་གྱང་ཡོད་ཟེར་བཤད་ཅི། གླ་སྦོམ་འབད་བ་ཅིན་ཏེ་ནེམ་སྦེ་མི་ཉོ་ལགས། ད་རུང་མར་གཞུང་གི་འབདཝ་ད་ཏེ་གླ་ཁེ་བས་ལགས། ལམ་ཆས་གོང་ཁ་ལུ་355བརྒལ་ཏེ་སྨོ་ལགས། ཏེ་གཞུང་གི་ར་སྟབས་བདེ་ལགས། ཏེ་པ་རའི་ཝེཊ་འབད་དགོ་གོང་ཚད་ཡང་མཐོ། ཏེ་མི་སེར་མཉམ་ཞུགས་འབད་མི་ཚུགས། པ་རའི་ཝེཊ་ནང་འབད་བ་ཅིན་ངོ་ཤེས་མཐུན་ཤེས་དང་འཁྲིལ་ཏེ་སྦེ་ཏེ་དྲག་མི་འདི་ཚུ་གིས་ཧེ་མ་ང་གཉིས་ཀྱི་ཉེན་ཁ་ཅིག་འདུག་ལགས། ཏེ་གཞན་མི་ཏེ་མཉམ་ཞུགས་འདི་ཚུ་ཨ་ཙི་དཀའ་ངལ་ཅིག་ཐོན་དོ་ཅིག་ཡོད་ལགས། ད་རེས་ནངས་པ་འབད་བ་ཅིན་རོགས་གོ་རིམ་གོ་རིམ་སྦེ་མཉམ་ཞུགས་ཨིན་རུང་དྲག་མི་ཨིན་རུང་འདྲ་འདྲ་སྦེ་ར་རོགས་མར་ལས་APMCLགིས་ཨ་ནི་སྦེ་མཛདཔ་མས་ལགས། སྦྱིན་བདག་སྦོམ་ཚུ་མི་ཤེས་ནི་ཉོ་སྟེ་ནཱ་ཧེར་ནུག་བཙོང་ཟེར་ཡ། འདི་རུང་ནཱ་ཚུ་ར་མི་བཏུབ་པས་ཏེ། ཌའི་ཝར་གྱི་ཏོ་ལོབ་འདི་ར་རྐྱབ་དགོ་པས། དེ་ལས་ལོ་གཅིག་ནང་ལུ་སི་ཛན་ཚར་གཅིག་ར་མས། དེ་ཟླཝ་གཅིག་ཟླཝ་གཉིས་མི་འགོར་ལས་རུང་བྱ་ལྔ་སོང་མས་སྨོ་ལགས། ད་ཨ་ནི་འབདཝ་ལས་མི་ཤེས་ཨ་ནི་བཟུམ་སྦོམ་གོང་འབབ་སེབ་ཅིག་ཉོ་སྟེ་ནཱ་ཨ་ནི་ཧ་རིང་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོང་མི་འདི་མི་འོང་ཟེར་ང་ར་གི་བསམ་ཤེས་ཨ་ནི་སྐྱེཝ་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཇ་པཱན་གཞུང་དང་གཅིག་ཁར་བློ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་རྒྱལ་ཁབ་ནང་ཐབས་ལམ་མ་འདྲཝ་ཚུ་བརྒྱུད་དེ་དབྱར་གྱི་གྱངས་ཁ་ཡར་སེང་བཏང་ནི་གི་དོན་ལུ་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་180བགོ་བཀྲམ་འབད་དེ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྦྱིས་དཀར་མཚོ་གཡུས་ཚུ་གི་འཐུས་མི་གིས་རྒྱལ་ཁབ་ནང་དབྱར་གྱི་གྱངས་ཁ་མར་ཕབ་འགྱོ་དོ་ཡོདཔ་ལས་ཏེ་འཚོ་བ་ལ་ནོར་ལུ་བརྟེན་སྡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་གཞུང་གིས་ཐབས་ལམ་ཚུ་ག་དེ་སྦེ་ར་བཏོན་དོ་ག་ཟེར་བའི་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་ཡོདཔ་ཨིན། སོ་ནམ་དང་སྒོ་ནོར་བློན་པོ་གིས་དབྱར་གྱི་གྱངས་ཁ་མར་ཕབ་འགྱོ་མི་འདི་ཡང་གནམ་གཤིས་འགྱུར་བ་དང་པགས་ཀོའི་ནད་བཟུམ་གྱི་ནད་གཞི་མ་འདྲཝ་ཚུ་ཐོན་མི་དེ་ལས་ན་གཞོན་ཚུ་གིས་དབྱར་འཚོ་ནི་ལུ་དང་འདོད་མེད་མི་འདི་གིས་ཨིན་ཟེར་ཞུ་ཡི། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་བློན་པོ་གིས་ཐབས་ལམ་ལྔ་ལྷགཔ་ཅིག་གསལ་བསྒྲགས་གནང་ཡོདཔ་ཨིན། དེ་ཡང་ཕ་སོན་ཁབ་ཀྱི་ཞབས་ཏོག་དང་ཕ་གླང་དེ་ལས་ཕ་སོན་བཟོ་སའི་ཚན་རིག་བརྟག་དཔྱད་ཁང་ཚུ་གི་དོན་ལས་དངུལ་ཀྲམ་ས་ཡ་20དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་དབྱར་ཚུ་གི་དོན་ལས་སྤུས་ཚད་ལེགས་ཤོམ་ཡོད་པའི་སྨན་ཁབ་དང་ཁག་ཆེ་བའི་འཕྲུལ་ཆས་ཚུ་ཉོ་ནི་གི་དོན་ལས་ཡང་དངུལ་ཀྲམ་ས་ཡ་45ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་མ་ཚད་འབྲུག་དབྱར་ཚོགས་པ་གི་དོན་ལས་ཡང་དངུལ་ཀྲམ་ས་ཡ་9བཞག་སྟེ་ཡོདཔ་ཨིན་མས། སོ་ནམ་དང་སྒོ་ནོར་གྱི་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཐོན་སྐྱེད་འདི་ཚུ་ཐོནམ་ད་ལུ་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་གཅིག་གིས་དུམ་གྲ་ཅིག་དོ་རུང་གཞན་མི་གཅིག་གིས་དུམ་གྲ་ཅིག་འབད་སྒང་ལས་དེ་ལས་ཚོང་ལམ་ཡང་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨིང་སྐད་ནང་འབད་བ་ཅིན་བོ་ལིའུམ་ཨིན་པས་ལགས། བོ་ལིའུམ་འདི་ང་བཅས་ཀྱིས་ཐོན་མི་ཚུགས་པས་ཟེར་ཞུ་ནི་ལགས། འདི་ང་བཅས་དཀའ་ངལ་སེལ་ཐབས་ལུ་ད་ལྷན་ཁག་གི་ཁ་ཐུག་ལས་སྤྱིར་བཏང་གི་ང་བཅས་ར་གི་སྡེ་ཚན་འདི་ཚུ་བཟོ་མཉམ་ལས་ཚོགས་སྡེ་འདི་ཚུ་བཟོ་སྦེ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། བརྩམས་སྒྲུང་འཛིན་སྐྱོང་གི་དོན་ལས་ཡང་དངུལ་ཀྲམ་ས་ཡ་30ལྷགཔ་ཅིག་བགོ་བཀྲམ་འབད་དེ་འདུག། བློན་པོ་གིས་འབད་བ་ཅིན་ཐབས་ལམ་འདི་ཚུ་ཡང་རྒྱལ་ཁབ་ནང་ལ་ནོར་གྱི་གྱངས་ཁ་ཚུ་ཡར་སེང་བཏང་ནི་གི་དོན་ལུ་ཨིན་ཟེར་ཞུ་ཡི། ཏེ་སྤྱི་ལོ་2021ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྒོ་ནོར་གྱི་གྲངས་འཛིན་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་གཡག་ 38,500ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཐིམ་ཕུག་ལུ་གཡག་11,000དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩིས་ལོ་2023ལས་2024ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལཱ་འབད་མི་བརྒྱ་ཆ་18མ་ལངམ་ཅིག་ཐོན་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཏེ་དེ་ཡང་རྩིས་ལོ་དེ་ནང་ལྷན་ཚོགས་དེ་ནང་ལས་ལཱ་འབད་མི་28དགོངས་ཞུ་འབད་དེ་ཡོདཔ་ཨིན་རུང་ཏེ་ཧེ་མ་གི་རྩིས་ལོ་ནང་འབད་བ་ཅིན་དགོངས་ཞུ་མི་དེ་25ལས་བརྒལ་མ་ཐོན་པས། ཏེ་གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་གཞུང་སྐྱོང་ལས་དོན་ཚོགས་ཆུང་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023ལས་ཏེ་2024ཅན་པ་གསལ་ཞུ་ཕུལ་བའི་སྐབས་ཞུ་བ་ཕུལ་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ནང་ལས་དགོངས་ཞུ་འབད་མི་ཚུ་ཡང་ལཱ་གུ་རྙོག་དྲ་དང་མི་སྡེ་གི་ཁ་ཐུག་ལས་ཨུ་ཚུགས་བཀལ་མི་དེ་གིས་དགོངས་ཞུ་ཡོདཔ་ཨིན་མས། ད་རུང་ལྷན་ཚོགས་ནང་ལཱ་འབད་མི་ཚུ་ལུ་མི་སྡེ་གིས་མ་དགའཝ་དང་ངན་མ་རངསམ་བཀལ་མི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་ཅིག་ཐལ་ཡོདཔ་སྦེ་ཞུ་ཡི། ཏེ་ལྷན་ཚོགས་ཀྱི་ལཱ་འབད་མི་གསརཔ་15བཙུགས་ཏེ་ད་རེས་འབདཝ་ད་ལྷན་ཚོགས་ནང་ལཱ་འབད་མི་123ཡོདཔ་ཨིན་མས། ཨིན་རུང་ལྡོག་ཕྱོགས་འགོ་ཁྲིདཔ་གིས་ལྷན་ཚོགས་ཀྱི་ལཱ་འབད་མི་མངམ་སྦེ་མ་བཙུགས་མི་དེ་གནད་དོན་ག་ཅི་ལུ་བརྟེན་ཨིན་ན་ཟེར་དྲི་བ་ཞུ་ཡི། ངན་ལྷད་བཀག་སྡོམ་ལྷན་ཚོགས་འདི་གནམ་མེད་ས་མེད་ཁག་ཆེ་བའི་གི་གཙུག་སྡེ་ཅིག་ཨིན་མས་ལགས། ཏེ་རྒྱབ་སྐྱོར་འདི་ཕུལ་དགོ་པ་ཅིན་ང་བཅས་ནཱ་དབུ་འཕང་མཐོ་བའི་གི་སྤྱི་ཚོགས་ནང་ལས་ལགས་པར་ལི་མེནཊ་ནང་ལས་རྒྱབ་སྐྱོར་བྱིན། ཏེ་རྒྱབ་སྐྱོར་བྱིན་དགོ་པ་ཅིན་མི་རློབས་འདི་ཨིན་ཅི་མིན་ཅི་ཞི་གཡོགཔ་ལྷན་ཚོགས་ཁ་ཐུག་ལས་རྒྱབ་སྐྱོར་བྱིན། ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས། རྒྱལ་སྤྱི་གི་གནས་ཚུལ་ལུ་ཡང་ཏེ་མིང་གཏམ་འདི་ལེགས་ཤོམ་འགྱོ་ནི་མས་ཟེར་ཞུ་ནི་མས། ཏེ་ཨེ་ལའུ་ཝནསི་རུང་བརྒྱ་ཆ་ལས་འབད་བ་ཅིན་45དེ་ཅིག་ཏེ་གནང་སྟེ་གི་སྦེ་འདུག་ཟེར་ཞུ་ནི་མས། ཏེ་ཨ་ནི་གནང་སྟེ་གི་སྦེ་ཡོད་དེ་འབད་རུང་དེ་གིས་ཏེ་ད་སྤྲོ་བ་དང་ས་ལང་སྟེ་གི་སྦེ་ཕྱག་ཞུ་ནི་གི་དཔའ་ཉམས་དང་ སྟོབས་ཤུགས་འདི་མ་ཐོབ་པས་ཟེར་མནོཝ་མས་ལགས། མོ་ཊི་ཝེ་ཤཱན་འདི་གནམ་མེད་ས་མེད་མ་ཐོབ་པས་ཟེར། ཏེ་ལྷན་ཚོགས་ཀྱིས་དཀའ་ངལ་འདི་སེལ་ནི་གི་དོན་ལུ་ཉམས་མྱོང་དང་ལྕོགས་གྲུབ་ཡོད་མི་ཚུ་འཐོན་འགྱོ་མ་བཅུག་ནི་གི་དོན་ལུ་ཐབས་བྱུས་ཅིག་ཐག་བཅད་བཟོ་བའི་བསྒང་ར་ཡོདཔ་ད་དེ་གི་སྙན་ཞུ་དེ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཕུལ་ནི་སྦེ་འདུག། དེ་དང་གཅིག་ཁར་གཞུང་སྐྱོང་ལས་དོན་ཚོགས་ཆུང་གིས་ལྷན་ཚོགས་ཀྱིས་ཁོང་རའི་འགན་ཁུར་ཚུ་འཐུས་ཤོར་མེད་པར་ལེགས་ཤོམ་སྦེ་ཕྱག་ཞུ་ནི་གི་དོན་ལུ་གཞུང་གི་འཆར་དངུལ་དང་མི་སྟོབས་ལངམ་སྦེ་བཙུགས་ནི་ནང་རྒྱབ་སྐྱོར་གནང་དགོ་པའི་གྲོས་འདེབས་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཆུ་ཁ་དུང་ནག་འབྲིང་རིམ་སློབ་གྲྭ་བར་མའི་སློབ་དཔོན་ཚུ་ལུ་ཏེ་ཁྱིམ་མ་ལང་མི་དཀའ་ངལ་ཡོདཔ་ལས་ཐབས་ར་མེད་པར་གནས་སྐབས་ཀྱི་སྦ་སྒོ་ཚུ་ནང་སྡོད་དགོཔ་ཐོན་ཏེ་འདུག། ཏེ་འབྲེལ་ཡོད་འགོ་དཔོན་དང་ས་གནས་ཀྱི་མི་ཚུ་གིས་སླབ་མིའི་ནང་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལས་ཕར་ཁྱིམ་ལངམ་སྦེ་མེད་མི་ལུ་བརྟེན་ཏེ་སློབ་དཔོན་ཚུ་གིས་མཐའ་ཟུར་གྱི་ས་གནས་ཚུ་ནང་ལུ་འོང་ནི་འདི་དཔའ་ཞུམ་ནི་མས་ཟེར་ཨིན་མས། དུང་ནག་འབྲིང་རིམ་སློབ་གྲྭ་བར་མའི་སློབ་དཔོན་ཚུ་ཐབས་ར་མེད་པར་ལོ་10ཐམ་དེ་ཅིག་གི་ཧེ་མ་རྐྱབ་མི་ཨ་ནི་གནས་སྐབས་ཀྱི་སྦ་སྒོ་ཚུ་ནང་སྡོད་དོ་ཡོདཔ་ཨིན་མས། ཏེ་ས་གོ་འདི་ནང་ཁྱིམ་ལངམ་སྦེ་མེདཔ་ལས་སློབ་དཔོན་ཚུ་ཁང་མིག་ཚུ་ནང་བསྡོམས་ཏེ་སྡོད་དགོཔ་ཐོན་ཏེ་འདུག། དེ་མ་ཚད་ཁྱིམ་ཚུ་ཡང་རྙིངམ་ཐལ་ཏེ་ཡོདཔ་ལས་ཁོང་ཆ་ཁྱབ་ལུ་ཉེན་ཁ་ཡང་ཡོདཔ་ཨིན་མས། ཨིན་རུང་མེན་རུང་སི་ཊཱཕ་ཀོར་ཊར་ཡུ་ནིཊ་གསུམ་དེ་ཅིག་ལགས། སློབ་དཔོན་འདི་ཚུ་སྡོད་ས་གི་ཡུ་ནིཊ་གསུམ་དེ་ཅིག། ད་ཨ་ནི་འབདཝ་ད་སློབ་དཔོན་འདི་ཚུ་མང་ཤོས་ཅིག་ཏེ་ཕྱི་ཁ་ལས་ཕར་ཁྱིམ་འཚོལ་སྦེ་དེ་གིས་ཟེར་ཕྱི་ཁ་ལས་ཕར་རེནཊ་དང་སྡོད་ནི་གི་ཁྱིམ་མེད། དེ་ལས་མང་ཤོས་ཅིག་ང་བཅས་ར་གི་གནས་སྐབས་བརྟེན་སྦེ་ནཱ་སྦ་སྒོ་ཆུང་ཀུ་རེ་རྐྱབ། ཏེ་ཨ་ནི་སྦེ་སློབ་དཔོན་འདི་ཚུ་བསྡོམས་སྦེ་སྡོད་དེ་ད་སྦ་སྒོ་འདི་ཚུ་ཧ་ལམ་རྙིངམ་ཐལ་སྦེ། ཏེ་ས་གནས་ཀྱི་མི་དང་སློབ་གྲྭའི་འགོ་དཔོན་ཚུ་གིས་བཤད་མི་ནང་དེ་བཟུམ་གྱི་མཐུན་རྐྱེན་ཚུ་མེད་པའི་སྒང་ལས་སློབ་དཔོན་ཚུ་གིས་མཐའ་ཟུར་གྱི་སློབ་གྲྭ་ཚུ་ནང་འགྱོ་ནི་ལས་སེམས་དཔའ་ཞུམ་ནི་མས་ཟེར་ཨིན་མས། སློབ་དཔོན་མི་ཐོབ་པས་ལགས། མཐའ་ཟུར་ནང་རོགས་ཡར་རྫོང་ཁག་ཁ་ཐུག་ལས་བཏང་མ་ཚུགས་པར་གནང་དོ་མས་ལགས། སློབ་དཔོན་འདི་ཚུ་གིས་འགྱོ་མ་བཏུབ། དེ་ལས་ཨ་ནི་བར་དུ་ནཱ་ལྷོད་འབདཝ་ད་ལུ་ཏེ་སྡོད་ས་གི་ས་གོ་ཅིག་ལེགས་ཤོམ་མེད། དེ་ལས་ཨ་ནི་འབདཝ་ད་ལུ་ང་བཅས་ཀྱིས་ནཱ་སློབ་དཔོན་བཞག་ཚུགས་པས་ལགས་ཧ་བཏང་མས་ལགས། ཏེ་ལོ་གཉིས་གསུམ་གསུམ་རེ་སྡོད་འབདཝ་སྒང་ལས་ག་ར་ཊཱནསི་ཕར་བཙུགས་མི་འོང་མས། ད་ཨ་ནི་འབདཝ་སྒང་ལས་སློབ་དཔོན་ཉམས་མྱོང་ཡོད་མི་དེ་ལས་སློབ་དཔོན་ཉམས་མྱོང་ཐོབ་ཅིག་གནས་ཚུལ་བྱིན་དཔ་མས། གནད་དོན་འདི་གི་སྐོར་ལས་རྫོང་ཁག་ལུ་སྙན་ཞུ་འབད་དེ་ཡོདཔ་ལས་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་སློབ་དཔོན་གྱི་སྡོད་ཁྱིམ་ཚུ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ད་རེས་སློབ་གྲྭ་འདི་ནང་སློབ་དཔོན་26དང་སློབ་ཕྲུག་400ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་རྐང་རྩེད་ཐང་གི་སྦོ་ལོགས་ཁར་གནས་སྐབས་ཀྱི་གསང་སྤྱོད་ཚུ་རྐྱབ་སྟེ་ཡོདཔ་ལས་ཏེ་དུས་ཅི་ལས་ཁུངས་ཁག་གི་བར་ན་རྐང་རྩེད་འགྲན་བསྡུར་དེ་ཧེ་མ་བཟུམ་སྦེ་མེན་པར་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་ལྟདམོ་བལྟ་མི་དང་རྐང་རྩེདཔ་ཚུ་ཆབ་གསང་བཏང་ནི་གི་དོན་ལས་ས་གོ་གཞན་ཁར་འགྱོ་མ་དགོ་པར་ཕན་ཐོགས་ཡོདཔ་སྦེ་བཤད་ཅི། དགེ་ལེགས་ཕུག་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་མི་ལེ་ཤ་སྦེ་འཛོམས་དོ་ཡོད་རུང་ཆབ་གསང་ཅིག་མེདཔ་ལས་མི་ཚུ་མི་མང་གི་ཆབ་གསང་དང་ཉེ་འདབས་ཀྱི་ཟ་ཁང་ཚུ་ནང་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་གནས་སྐབས་ཀྱི་ཆབ་གསང་ཅིག་རྐྱབ་སྟེ་ཡོདཔ་ལས་མི་ཚུ་གིས་རྐང་རྩེད་འགྲན་བསྡུར་ཚུ་སྟབས་བདེ་ཏོག་ཏོ་སྦེ་བལྟ་ཚུགས་ནི་མས་ཟེར་བཤད་ཅི། ནཱ་ཆབ་གསང་སྦོ་ལོགས་ཁར་ཡོད་པ་ཅིན་ལྟདམོ་བལྟ་མི་རྐྱངམ་ཅིག་མེན་པར་ཨ་ནི་རྩེད་མི་ཆ་ཁྱབ་སྦེ་སྟབས་བདེ་ཏོག་ཏོ་འོང་ནི་མས་པ་ལགས། ད་ཆབ་གསང་ར་མེད་པ་ཅིན་འདི་ཏེ་མར་གྱི་བྱང་ཐང་ཁྱིམ་འགྱོཝ་ད་ལུ་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ད་སྟབས་བདེ་ཏོག་ཏོ་བཟོ་གནང་སྟེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་འབད་བ་ཅིན་ལེགས་ཤོམ་འདུག་ལགས། པབ་ལིཀ་ཊོའི་ལེཊ་འདི་ད་རུང་མར་ཊའུན་ནང་ཨིན་ལགས། ཧ་ལམ་ཅིག་15མི་ནིཊ་དེ་ཅིག་འབདཝ་ལགས། ནཱ་ལས་མར་འགྱོ་ཆུ་དང་ནཱ་ལྷོདཔ་ད་ལུ་ཧ་ལམ་ཅིག་གེམ་འདི་ཕྱེད་ཀ་ལྷོདཔ་མས་ལགས། ཨ་ནི་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་གནང་ཁྲོམ་སྡེ་གིས། ང་འབད་རུང་ཨ་ནི་བཟུམ་སྦེ་ནཱ་རྩེདམོ་རྩེ་ས་གི་རྩ་བ་ར་ཨ་ནི་སྦེ་ཝཱཤ་རུམ་འདི་ཚུ་ཀྲིག་ཀྲི་སྦེ་བཙུགས་བཞག་ཨ་ནི་འབད་བ་ཅིན་ད་ལྟདམོ་བལྟ་མི་འདི་ཚུ་ལུ་ཁེ་ཕན་འདི་འོང་ར་འོང་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ཧེ་མ་ནཱ་ལུ་མེད་པའི་ལོ་རྒྱུས་འདུག་སྨོ་ལགས། ཨ་ནི་འབདཝ་ད་ལུ་ག་ར་སོ་སོ་ནང་ལས་ཕར་ཚུར་འགྱོ་དགོ་པས་ལགས། ཆབ་གསང་ར་ག་ཨ་ནི་འབདཝ་ད་ལུ། དགེ་ལེགས་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཆབ་གསང་ཅིག་རྐྱབ་མི་འདི་ཡང་མི་ཚུ་གིས་རྐང་རྩེད་ཀྱི་ལྟདམོ་ཚུ་དགའ་ཏོག་ཏོ་སྦེ་བལྟ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་ཀ་ཊར་ལུ་ICC Men's T20 World Cup Asia Sub-Regional Qualifier B གི་གོ་སྐབས་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་འདི་United Arab Emirates ལས་རཱནསི་63གྱིས་ཕམ་སོཔ་ཨིན་མས། ཏེ་དེ་ཡང་UAE གི་སྡེ་ཚན་གྱིས་རཱནསི་བསྡོམས་166བཟོ་ཚུགས་ཏེ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་རཱནསི་103ལས་བརྒལ་བཟོ་མ་ཚུགས་པས། ཏེ་ཨིན་རུང་འབྲུག་པའི་སྡེ་ཚན་གྱི་རྩེད་འགྲན་གཉིས་པ་དེ་ནངས་པ་ཀ་ཊར་དང་གཅིག་ཁར་རྩེད་ནི་སྦེ་འདུག། ཏེ་གོ་སྐབས་ཀྱི་འགྲན་བསྡུར་འདི་ནང་འབྲུག་དང་ཀ་ཊར་དེ་ལས་བྷ་རེན་དང་ཀེམ་བོ་ཌི་ཡ་དེ་བཟུམ་སྦེ་སའུ་དི་ཨ་ར་བི་ཡ་དང་ཐའི་ལེནཌ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་བརྩིས་ཏེ་རྒྱལ་ཁབ་བདུན་གྱིས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་རེས་ཐིམ་ཕུག་ལུ་སྦེ་འབྲུག་བླ་གཞུང་གློག་མེ་ལས་འཛིན་དང་རྒྱ་གར་ཊ་ཊ་གློག་མེ་ལས་སྡེ་གཉིས་ཀྱི་བར་ན་གློག་མེ་མེ་ག་ཝཊ་5000་གསརཔ་རྐྱབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། ཕུན་ཚོགས་གླིང་ཟངས་མདོག་དཔལ་རི་ལུ་འབྲུག་ལོ་དུས་མཆོད་ཀྱི་སྐུ་རིམ་འདི་ད་རེས་ལས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་དེ་གནང་ནི་འགོ་བཙུགས་ནུག། རྩིས་ལོ་2023ལས་2024ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལཱ་འབད་མི་བརྒྱ་ཆ་18མ་ལངམ་ཅིག་ཐོན་འགྱོ་སྟེ་ཡོད་པའི་ཐོ་བཀོད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དགུ་པའི་ཚེས་20གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་21གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྐྱེམ་སྐྱེལ་ལེན་འབད་ནི་དེ་ལས་ནི་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། SK Education Consultancy གིས་ཨོསི་ཊེ་ལི་ཡ་USA ཀེ་ན་ཌ་ནིའུ་ཛི་ལེནཌ་ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་བཟང་གི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ཝང་ཆ་རྒེད་འོག་གཡུས་ལྕང་ལས་སྐྱེས་ལོ་29ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨོ་རྒྱན་ཚེ་རིང་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་177292800དང་17880186གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་77716001777ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཚེས་23ལས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་བཱས་ཅིག་རྐྱངམ་ཅིག་འབག་ནི་དང་ལམ་ཡིག་བཟོ་ནི་ནང་ལུ་ཡང་གྲོགས་རམ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གྱི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཁོར་ལོ་ཆུ་གློག་མེ་ཚད་འཛིན་གྱི་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་བསོད་ནམས་གཡུ་སྒྲོན་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་རང་ལུ་འཚོ་གཞེས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི། ཏེ་ད་རིས་ལས་རིམ་ནང་ལུ་མགྱོནམ་སྦེ་ནཱ་བྱོན་མི་དཀོན་མཆོག་སྒྲོལ་དཀར་ཁོ་ར་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་རང་ལུ་འཚོ་གཞེས་ནང་ལུ་ཞིབ་འཚོལ་འབད་དེ་གིས་སྦེ་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་སྡོད་མི་ཅིག་ཨིན་མས་ཟེར་ཞུ་ནི། ཏེ་ཁོ་གིས་ད་ལྟོ་ཚུན་ཚོད་ཤིང་དང་ཤིང་འབྲས་ཁམས་མ་འདྲཝ་300དེམ་ཅིག་ནང་ལུ་མོ་བཏབ་འོས་འབབ་ག་དེ་སྦེ་ཡོད་ག་མེད་ག་ཚུ་བལྟ་སྟེ་གིས་སྦེ་རང་བཞིན་གྱི་འཚོ་གཞེས་ཚུ་བཟོ་སྦེ་འདུག་ཟེར་ཞུ་ནི། ད་དྲི་བ་དང་པ་འདི་ར་ལགས། ད་ང་བཅས་ཀྱི་སྤྱིར་བཏང་ལུ་ད་མི་སེར་ལྟདམོ་གཟིགས་མི་ཚུ་དང་དེ་ལས་ན་གཞོན་ཚུ་ལུ་ལགས། ཏེ་རང་ལུགས་ཀྱི་འཚོ་གཞེས་ཟེར་མི་འདི་ག་བཟུམ་ཅིག་ལུ་ཧ་གོཝ་ཨིན་ན། ཏེ་སྤྱིར་བཏང་གི་ཚོང་རྐྱབ་ཐངས་དང་རང་ལུགས་ཀྱི་འཚོ་གཞེས་ཀྱི་ཏེ་ཁྱད་པར་ག་ཅི་ར་ཡོདཔ་ཨིན་ན་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ད་ཨིན་གོང་ལས་ར་ཕམ་ཚུ་གིས་ཕམ་རྒན་རྒས་ཚུ་གིས་ལཱ་འབད་དེ་སྡོད་པའི་འཚོ་གཞེས་འདི་ཡེ་མ་བཅོ་སྦེ་ད་ལྟོ་ཚུན་ཚོད་བཞག་སྟེ་འདུག་ལགས། འབད་སྲོལ་འདུག། ཏེ་ད་རེས་སྐབས་ཅིག་ནང་ལྷོདཔ་ད་ལུ་འབདན་ཏེ་ཨ་ཙི་རེ་ཨ་ཙི་རེ་ཉམས་འགྱོ་ས་མཐོང་སྟེ་དེ་ལས་ད་ང་གིས་ང་ཨ་ཙི་ཅིག་ང་ར་གིས་ཤེས་མཐོང་འབད་ནི་འདི་གིས་ཏེ་ད་ཨ་ནཱ་ལས་ཕར་ཉམས་འགྱོ་མ་བཅུག་པར་ཤུལ་ལས་ང་བཅས་ར་གི་བུ་གཞི་ཚུ་གི་སྐབས་ལུ་ཡང་དང་ཕུ་གི་ཕམ་ཚུ་གིས་འབད་མི་གི་ལམ་ལུགས་སྲོལ་འདི་ང་བཅས་བར་ན་གོངམ་གི་ཕམ་ཚུ་གིས་བདག་འཛིན་འབད་དེ་འདུག། ད་ལྟོ་ང་བཅས་ཀྱི་སྐབས་ལུ་ཡང་འབད་སྲོལ་སྦེ་འདུག་ཟེར་ང་བཅས་ཀྱི་ལམ་ལུགས་སྲོལ་ལྟར་འབད་རུང་ངེ་ར་ནི་ད་དཔའ་ཉམས་འགྱོ་ནི་གི་དོན་ལས་སྦེ་ཏེ་ང་བདག་འཛིན་འབད་འབད་མི་ཨ་ནི་ཨིན། ཏེ་གཉིས་པ་གི་ཐད་ཁར་གཉིས་པ་ལུ་Professor Robin Slonkett, Director to the Grimwade Centre for Material and Cultural Conservation, University of Melbourne, Australia ལུ། ཏེ་ཁོང་གིས་ རང་གི་འཚོ་གཞེས་རྐྱབ་མི་གི་ལམ་ལུགས་སྲོལ་འདི་ད་ལྟོ་ཡང་ཡལ་མ་འགྱོ་བར་ནཱ་ར་འདུག། ཏེ་ཨ་ནི་འདི་ཁོང་གིས་ཤེས་ཞིནམ་ལས་ད་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་མར་ཨོསི་ཊེ་ལི་ཡ་གི་ཡུ་ནི་ཝར་སི་ཊི་ནང་ལུ་ཡང་ཅིག་ཨ་ནི་གི་སྐོར་ལས་ཚར་ཅིག་སྟོན་གནང་ཟེར་སླབ་སྦེ་དེ་ལས་མར་ཨོསི་ཊེ་ལི་ཡ་ལུ་ཡང་ལོ་རེ་ནང་ཚར་རེ་ཨ་རྟག་ར་འགྱོ་དོ་ཟེར་ཞུ་དོ་ལགས། ཏེ་གནམ་ལོ་2023་2ལུ་ཚར་ཅིག་འགྱོ་ཡི། དེ་ལས་2024ལུ་ཚར་ཅིག་འགྱོ་ཡི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ང་ར་གི་ཕམ་སྤུན་ཆ་ད་ལྟོ་ས་ཚུ་ག་ར་ལུ་རྒྱབ་སྐྱོར་འབད་གནང་སྦེ་ཏེ་ད་ལྟོ་ཨ་ནི་འཚོ་གཞེས་འཚོ་རྐྱབ་ནི་གི་ལམ་ལུགས་སྲོལ་འདི་ཡལ་མ་འགྱོ་བར་བདག་འཛིན་འབད་བཞག་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་དང་ཕུ་ལས་འབད་མི་གི་འཚོ་གཞེས་ཀྱི་སྐོར་ལས་ཞུ་ད་པ་ཅིན་ཏེ་ང་བཅས་ར་གི་སྔོན་མ་ལས་ཕམ་ཚུ་གིས་འབད་བའི་སྐབས་ལུ་ཏེ་ད་རིས་ནངས་པ་བཟུམ་སྦེ་ང་བཅས་ར་གི་ཚལ་མ་ནང་འགྱོ་ཤིང་གི་འདབ་མ་ཚུ་བཏོག་འབག་འོང་བཙོ། ཏེ་འདི་སྐྱིབས་འདི་བཟོ་ས་གི་བཟོ་ནི་དང་སྐྱིབས་བཟོ་ས་གི་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ནང་མིན་ནུག། ཏེ་ཨིན་ཅི་མིན་ཅི་ང་བཅས་ཕྱི་ཁ་ལས་ར་ཉོ་དགོ་པས། ཏེ་མར་ལས་ཉོཝ་ད་སྐྱིབས་དཀརཔོ་སྦེ་ནཱ་ཉོ་འབག་འོང་། དེ་ལས་ཤིང་གི་འདབ་མ་ཚུ་ག་ར་བཏོག་འབག་བཙོ་སྦེ་ཏེ་སྐྱིབས་དཀརཔོ་སྦེ་ནང་ན་བཙུགས་ད་པ་ཅིན་འདི་ནང་ལུ་རྫས་སྦྱོར་སྨན་དང་ག་ནི་ཡང་བླུག་མ་དགོ་པས། འདབ་ང་བཅས་གཟུགས་ལུ་མ་གནོདཔ་གཉིས་པ་ང་བཅས་ར་གི་རང་བཞིན་གནས་སྟངས་ལུ་མ་གནོདཔ་སྦེ་ཨ་ནི་ཅིག་འདུག་ལགས། ཕྱི་ཁ་ལུ་འབད་འབདཝ་བཟུམ་གྱི་འཚོ་གཞེས་རྐྱབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ལགས། ཏེ་སྨན་དང་རྫས་སྦྱོར་ཚུ་ཉོ། དེ་ལས་ཨ་ནི་ཆུ་ཚ་ཏོམ་འདི་ནང་ལུ་བླུག། ཏེ་ཨ་ནི་འཚོ་གཞེས་བཟོ། སྐྱིབས་འདི་ནང་ན་བཙུགས་སྦེ་ཏེ་ཕྱི་ཁར་བཏོན་ཞིནམ་ལས་རང་གིས་མནོ་མནོ་ས་གི་འཚོ་གཞེས་ཀྱི་སྐྱིབས་ཀྱི་འཚོ་གཞེས་ཐོན་འོང་ཟེར་དེ་སྦེ་ཞུ་ནི་ལགས། ལགས་སོ། ཏེ་ནཱ་གིས་གསུངས་ཏེ་འབདཝ་ལགས་ད་ཅི་ཏེ་ད་རང་ལུགས་ཀྱི་འཚོ་གཞེས་འདི་བཟོཝ་ད་ལུ་ཏེ་སྔོན་དང་ཕུ་ལས་བཟོ་མི་བཟུམ་ཅིག་འབད་བ་ཅིན་ལགས་ད་རྫས་སྦྱོར་ག་ཅི་ཡང་མ་བླུགས་པར་བཟོ་མི་བཟུམ་ཅིག་འབད་བ་ཅིན་ཏེ་གནམ་གཤིས་གནས་སྟངས་དང་དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ག་ཅི་ལུ་ཡང་ཏེ་མ་གནོད་པར་ཡོད་ཟེར་ལགས། ཏེ་ཨ་ནི་བཟུམ་གྱི་ད་ནཱ་འབད་རུང་ཡང་ད་སློབ་དཔོན་དཀོན་མཆོག་ཁྱོད་ར་ད་ལྟོ་ཚུན་ཚོད་རང་ལུགས་ཀྱི་འཚོ་གཞེས་ནང་ལུ་ཏེ་ཞིབ་འཚོལ་ཅིག་འབད་འབད་ཞུ་ནུག་པ་ལགས། ཏེ་ད་ཞིབ་འཚོལ་འབདཝ་ད་ལུ་ག་གིས་ད་ལྟོ་ཚུན་ཆ་རོགས་འབད་ཡི་ག། དེ་ལས་ནཱ་གིས་ཞིབ་འཚོལ་འབད་བའི་སྐབས་ལུ་ག་ཏེ་ལས་ལྷབ་ཅི་ག་ལགས། སྔོན་མ་ལས་འབད་མི་གི་འཚོ་གཞེས་ཀྱི་ལམ་ལུགས་སྲོལ་འདི་འབད་བ་ཅིན་འདི་ལུ་ང་བཅས་ལུ་གནོད་པ་ག་ནི་ཡང་མིན་ནུག། དང་ང་བཅས་ལུ་མི་ལུ་མིན་ནུག། གནོད་པ་རང་བཞིན་གནས་སྟངས་གནོད་པ་ག་ནི་ཡང་མིན་ནུག་ལགས། ག་ཅི་ཟེར་བ་ཅིན་ཚལ་མ་ནང་འགྱོ་ཤིང་ར་ཏོ་ཁ་ལས་ར་བརྡབ་བཏང་ནི་གི་མེན་ལགས། ཤིང་གི་ཐོག་ཁར་འཛེགས་ད་ཟེར་མི་ལགཔ་གིས་སྦེ་ཏེ་འདབ་མ་རྐྱངམ་ཅིག་བཏོག་སྦེ་དེ་ལས་འབག་འོང་ནི་ཅིག་ཨིན། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལོ་ཨ་རྟག་ར་ཤིང་ལྕངམ་བཙུགས་ནི་གི་ཨ་ནི་ཉིནམ་ཅིག་ཡོད་ལགས། ཨ་ནི་སྐབས་ལུ་ཏེ་དུས་ཅི་བཟུམ་ཅིག་ཤིང་30དེ་ཅིག་གི་འདབ་མ་བཏོག་བཏོག་འབད་བ་ཅིན་ཏེ་སང་ཕོད་བཟུམ་ཅིག་ཤིང་60དེ་ཅིག་རང་གིས་བཙུགས་སྦེ་དེ་ལས་སྦོམ་འགྱོ་བཅུག་ནི་གི་ཏེ་གོ་སྐབས་འདུག་ལགས། ཏེ་ཅིག་ཨ་ནི་གི་སྦེ་ཞུ་ཞུཝ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཨ་ནི་ཚལ་མ་ནང་ལས་འབག་འོང་མི་ཤིང་གི་འདབ་མ་འདི་བཙོ་ཞིནམ་ལས་ཏེ་འདི་ང་གིས་འཐུང་ཡང་འཐུང་ཡི། ཏེ་ག་གིས་འབད་རུང་འཐུང་སྟེ་འབད་རུང་མི་འདི་ཨ་ནི་ལས་ཤི་ཤིཝ་ད་ན་ནཝ་ཟེར་དཔེ་དང་སྲོལ་ར་མིན་ནུག་ལགས། ཏེ་ཤི་བ་ཅིན་ང་ར་ར་ཤི་དགོ་པས། ད་ཚུན་ཚོད་ང་གིས་ཨ་ནི་ལཱ་འབད་ཆུ་ཡང་ང་གིས་འཐུང་ཡི། ག་ཅི་ཡང་ང་གིས་འབད་དེ་ཏེ་ང་ན་ནཝ་ཚ་ཚཝ་དང་ཨ་ནི་ཚུ་ག་ནི་ཡང་མེད་ལགས། ད་ཕྱི་ཁ་ལས་འབག་འོང་མི་གི་སྨན་འདི་ཚུ་བཙོ་སྦེ་ང་ལུ་འཐུང་ཟེར་སླབ་པ་ཅིན་ང་གིས་འཐུང་མི་ཚུགས་ལགས། ཏེ་ཨ་ནི་ཆུ་འདི་ང་བཅས་ཀྱིས་སྐྱིབས་ཚོ་རྐྱབ་ཚར་ཞིནམ་ལས་ཆུ་གི་ཡུར་བ་ནང་འབོཝ་ད་ལུ་དེ་ཆུ་ཕྲང་ཕྲང་ས་མར་གཙང་ཆུ་ནང་འགྱོཝ་མས་ལགས། ཏེ་རང་གིས་འབད་ས་མིག་ཏོ་མ་མཐོངམ་གཙང་ཆུ་ནང་གི་སེམས་ཅན་ཚུ་ལུ་གནམ་མེད་ས་མེད་གནོད་པ་རྐྱབ་དོ་འོང་ལགས་སྨན་འདི་གིས། ཏེ་ང་བཅས་ར་གི་ཤིང་གི་འདབ་མ་བཙོ་མི་འདི་གི་ཆུ་འདི་མར་གཙང་ཆུ་ནང་འབོ་བཏང་མར་བཀོ་བཏངམ་ད་ལུ་ཏེ་དེ་གིས་ང་གིས་འབད་བ་ཅིན་རང་བཞིན་གནས་སྟངས་ལུ་གནོད་དགོཔ་ཅིག་དང་ཆུ་ནང་གི་སེམས་ཅན་ཚུ་ལུ་གནོད་དགོཔ་ཅིག་ག་ནི་ཡང་མིན་ནུག་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་གིས་ད་རང་ལུགས་ཀྱི་འཚོ་གཞེས་ནང་ལུ་ད་རྒྱུ་ཆ་ཟེར་རུང་ཡང་ད་ཤིང་འདི་ལག་ལེན་འཐབ་མས་པ་ལགས། ཤིང་གི་འདབ་མ་ར་ཏོ་འདི་ཚུ། ཏེ་ད་ཤིང་འབདཝ་ད་ལུ་ཡང་ད་ཤིང་རྣམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཤིང་ག་བཟུམ་ཅིག་ལག་ལེན་འཐབ་དོ་ག། ཏེ་ཨ་ནི་རྒྱུ་ཆ་ཚུ་ད་ས་གོ་འབད་བ་ཅིན་ས་གོ་ག་ཏེ་ལས་ར་ཐོབ་དོ་ཨིན་ན་སྨོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཤིང་གི་སྐོར་ལས་ཞུ་ད་པ་ཅིན་ཤིང་ང་བཅས་ར་གི་ནཱ་རང་བཞིན་གནས་སྟངས་ནང་ལུ་ཤིང་རྣམ་པ་མ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ཏེ་དེ་གི་ནང་དོན་ནང་ལས་ད་ཚུན་ཚོད་ང་གིས་ཤིང་300དེ་ཅིག་གི་འདབ་མ་དང་པགས་ཀོ་འདི་ཚུ་གིས་འབད་ད་ཡི། ཏེ་ཨ་ནི་ནང་གསེས་300གི་ནང་གསེས་ནང་ལས་100་130དེ་ཅིག་གི་ཤིང་གི་འཚོ་གཞེས་འདི་ཡུན་རིངམོ་སྦེ་སྡོདཔ་མས་ལགས། ཏེ་ལ་ལུ་ཅིག་གིས་ཡུན་རིངམོ་སྦེ་སྡོད་མི་ཚུགས་པས་ལགས། དཔེ་འདི་དྲག་སྟེ་ཞུ་བ་ཅིན་ད་ལྟོ་ཨ་ནི་ལགས། ཏེ་ད་རྫོང་ཁ་ནང་ག་ཅི་སླབ་ཨིན་ན་ང་གིས་མིང་མི་ཤེས། ཏེ་ཨིང་ལིཤ་ནང་ལུ་འབད་བ་ཅིན་ཝའི་བར་ནམ་པ་ལཱནཊ་ཟེར་སླབ་འོང་ལགས། ཏེ་དང་ཕུ་འབད་བ་ཅིན་ང་བཅས་ར་གི་ཁྱིམ་གཡུས་ཁ་གི་ཁྱིམ་གྱི་ནང་གསེས་ནང་ཨེན་ཏ་དབུབ་ད་ལུ་ཏེ་ཨེན་ཏ་ཧུད་ཆིམ་ཆིམ་སྦེ་སེརཔོ་སྦེ་ཐོན་ས་གི་མཐོང་ཡི་ལགས་ང་གིས། ཏེ་དཔེ་འབད་བ་ཅིན་ཨ་ནི་ཤིང་འདི་དང་ཨ་ནི་ཤིང་ཅོག་ར་གཅིག་སྦེ་འདུག་ལགས། ཏེ་ཚོ་རྐྱབ་ད་ལུ་ཨ་ནི་ཤིང་འདི་གིས་ཡང་བཏུབ་ལགས། ཏེ་ཨ་ནི་ཤིང་འདི་གིས་བཏུབ། དེ་འབདཝ་ད་ཨ་ནི་ཤིང་གིས་ལོ་གཉིས་དེ་ཅིག་འཚོ་སྐྱིབས་གུ་འཚོ་ཞིང་གཞེས་སྦེ་སྡོད་ད་པ་ཅིན་ཨ་ནི་འདི་གིས་ལོ་15དེ་ཅིག་འདུག་ལགས། ད་འདི་གི་སྐོར་ལས་ད་ནང་གསེས་ནང་ལུ་ག་དེ་སྦེ་ཡོདཔ་ཨིན་ན་འདི་ཏེ་ང་གིས་ཤེས་མི་ཚུགས་པས། ཏེ་དེ་འབདཝ་ད་ང་གིས་ད་ལྟོ་ཚུན་ཚོད་དུས་ཡུན་ཨེམ་ཅིག་གི་ནང་འཁོད་ནང་ལུ་འབད་ས་བལྟཝ་ད་ལུ་ཏེ་ཨ་ནི་ཤིང་གི་འཚོ་ཞིང་འཚོ་རྐྱབ་མི་སྐྱིབས་འདི་གིས་ལོ་མང་ཙམ་ཅིག་སྡོདཔ་མས། ཏེ་ཨ་ནི་གིས་ལོ་ལྔ་དྲུག་དེ་ཅིག་ནང་ལས་དེ་ལས་ཀ་ལ་འཚོ་ཞིང་ཚུ་ཐོན་འགྱོ་ནི་འགོ་བཙུགས་མས་ལགས། ད་རང་བཞིན་འཚོ་གཞེས་ཀྱི་ལཱ་ཟེར་མི་འདི་ང་བཅས་སྤྱིར་བཏང་ལུ་གོ་བ་ལེན་ཐངས་ག་དེ་སྦེ་འདུག་ཟེར་བ་ཅིན་ག་ར་ད་ཨམ་སྲུ་གིས་རྐྱངམ་ཅིག་འབད་འོང་ཟེར། སྤྲོ་བ་ཡང་ད་ཨམ་སྲུ་གིས་རྐྱངམ་ཅིག་བསྐྱེད་འོང་ཟེར་འདུག་པ་ལགས། ཏེ་ནཱ་ཕོ་སྐྱེས་ཅིག་ཨིན་མས་སྨོ་ལགས། ཏེ་སློབ་དཔོན་ཁྱོད་ར་བཟུམ་ཅིག་འབད་བ་ཅིན་རང་བཞིན་འཚོ་གཞེས་ལུ་གནམ་མེད་ས་མེད་སྤྲོ་བ་དང་དག་སྣང་བསྐྱེད་དེ་འདུག། ཏེ་སྤྲོ་བ་དང་དག་སྣང་འདི་ད་འགོ་དང་པ་ག་དེ་སྦེ་བསྐྱེད་བསྐྱེདཔ་ཨིན་ན། ལཱ་ཚུ་ག་དེ་སྦེ་འགོ་བཙུགས་ཡི་ལགས། འདི་ནཱ་གིས་ལན་མ་ཞུ་ལས་སྔོན་མ་ང་ཅིག་ཞུ་དོ་གེ། འདི་གོང་ལས་ཞུ་དོ་བཟུམ་ཨིན། རང་རང་སོ་སོ་གི་སྤྲོ་བ་ལེན་སྤྲོ་བ་གི་ཐོག་ལས་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་དང་པ་ང་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ཏེ་དེ་སྒང་ངེ་གི་ཕམ་སྤུན་ཆ་ཚུ་ག་ར་ཕར་ཤར་ཕྱོགས་ལུང་པ་བཀྲ་ཤིས་སྒང་ལུ་སྡོད་འོང་ལགས། ཏེ་དེ་གི་སྒང་ལུ་ངེ་གི་ཨ་པ་འདི་ཁ་གླིང་ནེ་ཤ་ནཱལ་ཧེནཌ་ལུམ་ཌི་ཝེ་ལོབ་མེནཊ་པོརོ་ཇེཀཊ་ནང་ལུ་ལཱ་འབད་འོང་ལགས། ཏེ་དེ་སྒང་ལུ་ཨ་པ་ལཱ་འབད། དེ་ལས་གཞན་མི་ཡིག་ཚང་ནང་ལཱ་འབད་མི་ཚུ་ཁོང་ཚུ་ག་ར་གཅིག་ཁར་ལཱ་འབད། ཏེ་དེ་སྒང་རང་ཨ་ལུ་ཆུང་ཀུ་སྦེ་ཁོང་དང་གཅིག་ཁར་འདྲན་འདྲ་ཚལ་མ་ནང་འགྱོ། ཤིང་གི་འདབ་མ་ཚུ་བཏོག། མར་འབག་འོང་བཙོ། དེ་ལས་བཙོ་ཞིནམ་ལས་སྐུདཔ་དཀརཔོ་འདི་ཆུ་གི་ནང་ཟེར་ནང་བཙུགས། ནང་ན་ལས་ཕྱི་ཁར་བཏོནམ་ད་ལུ་འཚོ་གཞེས་མ་འདྲཝ་སྦེ་ཐོན་འོངམ་ད་ལུ་ཏེ་རང་གི་རང་མི་ཨ་ལུ་ཆུང་ཀུ་འབད་ནི་འདི་རང་གི་མིག་ཏོ་ཁ་ལུ་མིག་འཕྲུལ་བཟུམ་ཅིག་སྦེ་མཐོང་། དེ་ལས་རང་ཡང་གནམ་མེད་ས་མེད་དེ་ནང་ལས་སྤྲོ་བ་སྐྱེ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་མིན་ཅི་ཨམ་སྲུ་གིས་འབད་དགོ་ཕོ་སྐྱེས་ཀྱིས་འབད་དགོ་ཟེར་མེད། རང་སོ་སྤྲོ་བ་ལེན་ཐངས་ཀྱི་ཐོག་ལས་སྦེ་ཨིན། གཅིག་སྤྲོ་བ་ལེན་ཐངས། ཏེ་གཉིས་པ་འདི་རང་སོ་སོ་གི་རྣམ་ཀུན་ལས་དང་རྣམ་ཀུན་ཨིནམ་འོང་ཟེར་མནོཝ་མས་ལགས། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་འདི་སྨོ་ལགས། ང་བཅས་ལམ་སྲོལ་འདི་ཉམས་སྲུང་འབད་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་རང་ལུགས་ཀྱི་འཚོ་གཞེས་ཀྱི་ལགས་ང་བཅས་ཀྱི་ལམ་སྲོལ་འདི་ག་དེ་སྦེ་ར་ཉམས་སྲུང་འབད་ཚུགས་ལགས། རང་སོ་སོ་གི་སྤྲོ་བ་བསྐྱེད་དེ་སྦེ་ཨིན། ད་དཔེ་སྦེ་ཞུ་བ་ཅིན་ང་གིས་ད་ང་གིས་ཤེས་ཟེར་མེན། ང་གིས་ད་ཚེ་ཚེ་འབད་འབདཝ་གི་ཤེས་ཤེས་མིག་ཏོ་གིས་མཐོང་མཐོངམ་འདི་འབདཝ་ད་ལུ་ད་ང་གི་སྤྲོ་བ་འདི་འཚོ་རྐྱབ་འདི་ནང་ལུ་བསྐྱེད་དེ་སྦེ་འབདཝ་མས། ད་མི་ང་གིས་ང་ར་གིས་ཤེས་མི་ཅིག་ནང་ལུ་ང་གིས་སྤྲོ་བ་བསྐྱེད་དེ་སྦེ་འབདཝ་མས། དེ་ལས་ད་རུང་སོ་སོ་མི་གཅིག་གིས་ད་རུང་སོ་སོ་ཅིག་ནང་ལུ་སྤྲོ་བ་བསྐྱེད་དེ་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་གཞུང་གིས་འབད་དགོ་རོགས་ཀྱིས་འབད་དགོ་ཟེར་མེད་ལགས། མི་རང་གིས་ར་གདོང་ཁར་འཐོན་སྦེ་འབད་སྦེ་རང་གི་ལམ་ལུགས་སྲོལ་འདི་རང་གིས་ར་བདག་འཛིན་འབད་དགོ། རང་གི་རྒྱལ་ཁབ་འདི་རང་གིས་ར་བདག་འཛིན་འབད་དགོ་ལགས། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ནང་ལུ་ལམ་ལུགས་སྲོལ་བདག་འཛིན་འབད་དགོ་ཟེར་འདུག། ཏེ་མགུ་དང་དཀྱིལ་ར་གྱོན་ནི་གི་འདི་ང་བཅས་ར་གི་འབྲུག་གི་རྒྱན་ཆ་ཨིན། འདི་ང་བཅས་ར་གི་ངོ་རྟགས་ཨིན། ཏེ་ངོ་རྟགས་འདི་གྱོན་ནི་གི་དོན་ལས་ང་བཅས་ར་སྐུདཔ་དགོ་པས། སྐུདཔ་དགོཔ་ད་ལུ་སྐུདཔ་འཚོ་གཞེས་མ་འདྲཝ་མ་འདྲཝ་སྦེ་དགོ་པས། ཏེ་ཨ་ནི་འཚོ་གཞེས་མ་འདྲཝ་མ་འདྲཝ་འདི་ཏེ་ང་བཅས་ར་ནཱ་ཚལ་མ་ནང་ལུ་ཤིང་གི་འདབ་མ་ཚུ་བཏོག་སྦེ་འབད་བ་ཅིན་ཏེ་འཚོ་གཞེས་མ་འདྲཝ་མ་འདྲཝ་ཐོནམ་མས། ཏེ་འདི་འཐག་འཐག་སྦེ་གྱོན་པ་ཅིན་ཏེ་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབདཝ་མས། ཏེ་བདག་འཛིན་འབདཝ་ད་ར་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ་ནི་མས། འགྲུབ་ནི་བཟུམ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ཏེ་སློབ་དཔོན་ཁྱོད་ར་བཟུམ་ཅིག་འབད་བ་ཅིན་སྨོ་ལགས། ད་རང་ལུགས་ཀྱི་འཚོ་གཞེས་ལུ་རྐྱངམ་ཅིག་ཏེ་ད་ཞིབ་འཚོལ་འབད་དེ་སྡོད་ནི་མེན་པར་ཞིན་ན་ནཱ་སློབ་དཔོན་གྱིས་ཏེ་ཀི་དེབ་ཅིག་ཡང་པར་སྐྲུན་འབད་ནུག་པ་ལགས། ཏེ་ཨ་ནི་ཀི་དེབ་པར་སྐྲུན་འབད་དགོ་པའི་གི་གནད་དོན་འདི་ག་ཅི་ཨིན་ན། ཏེ་ཨ་ནི་ཀི་དེབ་ནང་ལས་ང་བཅས་ཀྱིས་ག་ཅི་ར་ཧ་གོ་ཚུགས་ག་སྨོ་ལགས། ཡང་ནཱ་གི་ལཱ་རྐྱངམ་ཅིག་ཨིན་ན་ཡང་ཅིན་རང་ལུགས་ཀྱི་འཚོ་གཞེས་ཀྱི་སྐོར་ལས་ར་ཏེ་སོ་སོ་སྦེ་ར་པར་སྐྲུན་འབད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། གནམ་ལོ་2017ལུ་ང་ར་གི་ཨའི་གྱོངས་ཡི་ལགས། ཏེ་འདི་མ་གྱོངམ་གི་སྔོན་མ་ལོ་ལྔ་དེ་ཅིག་གི་སྔོན་མ་ལུ་ང་ལུ་ལོག་ཅི་ལོག་ཅི་སླབ་དེས་ལགས་ཨའི་གིས། ད་རང་གིས་ཤེས་མི་མཐོང་ཐོབ་ཅིག་འདི་རང་གིས་ཀི་དེབ་ཅིག་ནང་ལུ་བྲིས། དེ་ལས་རོགས་ལུ་བྱིན། ཨ་ནི་བཟུམ་འབད་བ་ཅིན་ཏེ་རང་གི་ཡོན་ཏན་འདི་སྤེལ་ཏེ་སྤེལ་ཏེ་འགྱོ་འོང་ཟེར་དེ་སྦེ་སླབ་དེས་ལགས། ཏེ་དེ་སྒང་ལུ་ཨའི་གིས་སླབ་ད་ལུ་ང་གིས་མ་ཉན་ལགས། ཉན་ཡང་མ་ཉན། ནངས་པ་འབད་གེ་ནངས་པ་འབད་གེ་གནངས་ཚེ་འབད་གེ་ཟེར་བཀོ་བཞག་སྟེ་དེ་ལས་གནམ་ལོ་2017ལུ་མོ་གྱོངས་ཡི་ལགས། ཏེ་མོ་གྱོངམ་ད་ལུ་མོ་གིས་ང་བ་མངམ་ང་བ་ལོག་ལྟབ་གཉིས་ལྟབ་གསུམ་ལྟབ་མོ་གིས་འཚོ་གཞེས་ཀྱི་སྐོར་ལས་ཤེས་ལགས། ཏེ་ད་མོ་གྱོངམ་ཅིག་ད་མོ་དང་གཅིག་ཁར་མོ་གིས་ཤེས་མི་དང་ཚུ་ག་ར་མོ་དང་གཅིག་ཁར་ཡར་སོ་ནུག་ལགས། ཏེ་ཨ་ནཱ་ལས་མོ་གྱོངས་ཞིནམ་ལས་ཚུར་འབདན་གནམ་མེད་ས་མེད་ལོ་རྒྱུས་འབད་ཡི་ལགས། ཏེ་དེ་སྒང་སླབ་ད་ལུ་ར་ཀི་དེབ་གུ་བྲིས་ད་པ་ཅིན་ད་ལྟོ་ཨ་ནེམ་ཅིག་ནང་ལུ་མོ་གིས་ཤེས་ཤེསཔ་ང་གིས་ཤེས་ཤེསཔ་ངེ་གི་ཨ་པ་གིས་ཤེས་ཤེསཔ་ང་བཅས་གསུམ་གྱིས་ཤེས་ཤེསཔ་གསུམ་བསྡོམས་ད་པ་ཅིན་ལོ་200དེ་ཅིག་གི་ཐབས་དང་གནས་སྐབས་ཐབས་ཤེས་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ཚུགས་ནི་གི་ཨ་ནི་ཅིག་བྱུང་བྱུངམ་འོང་ཟེར་ཨ་ནི་ལོ་རྒྱུས་འབད་དེ་དེ་ལས་འབདན་ཏེ་གནམ་ལོ་2018དེ་ཅིག་ནང་ལས་དེ་ལས་ང་ད་ལྟོ་པར་སྐྲུན་འབད་མི་ཀི་དེབ་འདི་ཏེ་འབྲི་ནི་གི་འགོ་བཙུགས་ཡི་ལགས། ཨ་ནི་ལས་ཏེ་ཙམ་ཅིག་དེ་ལས་ང་ཀི་དེབ་འདི་ཨ་ནི་བཀྲམ་སྤེལ་འབད་ཡི་ལགས། ཏེ་ང་བཅས་ཀྱིས་ད་ལྟོ་ད་སློབ་དཔོན་གྱིས་ཞུ་མི་ཚུ་ཉན་སྦེ་བལྟཝ་ད་ལུ་ཏེ་ད་རང་ལུགས་ཀྱི་འཚོ་གཞེས་ཟེར་མི་འདི་ང་བཅས་ལམ་སྲོལ་དང་འབྲེལ་བ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ད་ལམ་སྲོལ་དང་འབྲེལ་བ་སྦོམ་སྦེ་ཨིན་ནི་འདི་གིས་ལྷན་ཁག་དང་ལས་སྡེ་སོ་སོ་ཚུ་གིས་མ་པ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག། ཨིན་རུང་ཡང་ཏེ་རང་རང་སོ་སོ་གི་སྨོ་ལགས་ངོ་རྐྱང་གི་གནས་ཚད་ཁར་ལུ་འབད་བ་ཅིན་ལགས་ཏེ་ལམ་ལུགས་སྲོལ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ལགས། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཡོད་མེད་ག་ར་གཞུང་གིས་འབད་དགོ་རྒྱལ་ཁབ་ཀྱིས་འབད་དགོ་ཟེར་མེད་ལགས། རང་རང་སོ་སོ་གི་མི་རང་རྐྱང་གིས་མནོ་བསམ་བཏང་རང་གི་རྒྱལ་ཁབ་ཀྱི་དོན་ལས་མཐའ་དོན་རྒྱལ་ཁབ་ཀྱི་མཐའ་དོན་མ་འོངས་པ་བུ་གཞི་ཚུ་གི་མཐའ་དོན་ལས་མནོ་བསམ་བཏང་ཤེས་མི་དང་བཏང་པ་ཅིན་ཨིན་ཅི་མིན་ཅི་གཞུང་གིས་འབད་དགོཔ་ལོ་རོགས་ཀྱིས་འབད་དགོཔ་ཟེར་མེད། རང་གིས་ཤེས་མི་འདི་རང་གིས་འབད་ར་བདའ་ཆི་བ་ཅིན་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་དང་ ལམ་ལུགས་སྲོལ་ཚུ་བདག་འཛིན་འབད་དེ་ལུས་འོང་ལགས། དཔེ་ད་འདི་ཞུ་བ་ཅིན་ད་ལྟོ་ང་གིས་ངེའི་གནམ་ལོ་2095ལས་འགོ་བཙུགས་མི་ད་ཚུན་ཚོད་ང་ཨ་ནི་སྐྱིབས་མཚོ་རྐྱབ་ནི་གི་ལཱ་འབད་རི་སརཆ་ཚུ་འབད་དེ་སྡོད་ནི་འདི་གིས་ཏེ་ད་ལྟོ་དུས་ཨམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་University of Melbourne གིས་ང་རང་ལཱ་འབད་བའི་གི་ནང་ལུ་ཧ་ལས་ཏེ་ཡིད་ཆེས་ཏེ་ཏེ་རོགས་ཁོང་གིས་མར་ཡུ་ནི་ཝར་སི་ཊི་ནང་ལས་ཕར་དཔེ་ཆ་སྟོན་ནི་གི་འབོཝ་མས་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་འདི་རང་སོ་སོ་གི་རང་རྐྱང་གིས་སྦེ་འབད་རུང་མ་བཏུབ་ཅིག་ག་ནི་མིན་ནུག་ཟེར་ཞུ་ནི་ལགས། ལགས་སོ། ད་ལྟོ་ད་ང་བཅས་སྔོ་ལྗང་གི་གནས་ཚད་ཁར་ག་ཅི་ར་འབད་དགོཔ་འདུག་ག་དེའི་སྐོར་ལས་ཞུཝ་ད་ལུ་ལགས། ཏེ་ད་རང་ལུགས་ཀྱི་འཚོ་གཞེས་ཟེར་མི་འདི་སྨོ་ལགས། ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ལགས་འཕྲུལ་ཆས་དང་ཡོངས་འབྲེལ་གྱི་དུས་ཅིག་ཨིན་མས་པ་ལགས། ཏེ་ད་དེང་སང་གི་དུས་ལུ་འབད་བ་ཅིན་ལགས་ན་གཞོན་ཚུ་གིས་སྤྲོ་བ་ག་དེ་སྦེ་ར་བསྐྱེདཔ་མས་ལགས། ཏེ་ག་དེམ་ཅིག་སྦེ་ད་སྤྲོ་བ་མ་བསྐྱེད་པར་སྨོ་ལགས་ཉམས་ཉེས་བཟུམ་ཅིག་མཐོང་པ་ཅིན་ད་གཞུང་གིས་འབད་རུང་སྨོ་ལགས་རང་རྐྱང་གི་ཐོག་ལས་འབད་རུང་ཡང་ག་ཅི་འབད་དགོཔ་འདུག་ལགས། བུ་གཞི་ཚུ་གིས་ད་ང་བཅས་ར་མ་འོངས་ད་ལྟོ་གི་མི་ཚུ་གིས་སྤྲོ་བ་གནམ་མེད་ས་མེད་མ་བསྐྱེད་མི་འདི་དང་ཁོང་གིས་མ་ཤེས་པས་ལགས། ཨ་ནི་གི་སྐོར་ལས་འཚོ་གཞེས་ང་བཅས་ར་ཚལ་མ་ནང་ལས་ཤིང་ཚུ་གིས་ཨ་ནི་སྦེ་འཚོ་གཞེས་འཐེན་དོ་ཟེར་སླབ་སྦེ་ཨ་ནི་རོགས་ཀྱིས་ཁོང་གིས་ཧ་མ་གོ་ཁོང་གིས་ཧ་མ་གོ་བར་འདུག་ལགས། ཏེ་གཉིས་པ་ཁོང་གིས་ལག་ལེན་འཐབ་འཐབ་ཡང་མིན་ནུག་ལགས། ཏེ་ད་ལག་ལེན་འཐབ་ད་ཤེས་མཐོང་འབད་ད་པ་ཅིན་དེ་ལས་ཏེ་ཁོང་གིས་རོགས་ཨ་ནཱ་ལས་སྤྲོ་བ་བསྐྱེད་དེ་སྦེ་འབད་ནི་གི་ཨ་ནི་གོ་སྐབས་ཅིག་འདུག་ལགས། ང་ག་དེ་སྦེ་ཤེས་ཅི་ཟེར་བ་ཅིན་ཏེ་དཔེ་འབད་བ་ཅིན་ད་ལྟོ་ང་ཨོསི་ཊྲེ་ལི་ཡ་འགྱོ་ས་ནང་ལུ་ཁོང་གིས་ཡང་ག་ལས་ག་ནི་ཡང་མ་ཤེས་པས་ལགས། དེའི་སྐོར་ལས་ཁོང་ཡང་ང་ལུ་ཡོངས་འབྲེལ་གྱི་ཁ་ཐུག་ཐོག་ལས་སྦེ་ང་ནཱ་ལཱ་འབད་ས་ཚུ་མཐོང་ཞིནམ་ལས་དེ་ལས་ཁོང་སྤྲོ་བ་བསྐྱེད་དེ་སྦེ་ང་མར་འབོ། ད་སྔོན་མ་ང་འགོ་དང་པ་འགྱོཝ་ད་ཁོང་གིས་ག་ནི་ཡང་མི་ཤེས་ལགས། ད་ཚར་གཉིས་ཟེར་འགྱོཝ་ད་ལུ་ད་ལས་ཁོང་གིས་ད་ཨ་ནི་ཤིང་འདི་གིས་ཨ་ནི་འཚོ་གཞེས་ཅིག་འཐེན་ནི་མས་ཟེར་ཏེ་ཁོང་གིས་ཤེསཔ་མས་ལགས། ཏེ་དེ་ཅོག་ར་གཅིག་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་ཚུ་འབད་རུང་ང་བཅས་ར་སློབ་གྲྭ་ནང་གི་ཨ་ལུ་སློབ་ཕྲུག་ཚུ་འབད་དེ་འབད་རུང་ཏེ་ཚལ་མ་ནང་ཚར་གཅིག་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་རྒྱང་མཐོང་སྦེ་བསྟན་ཞིནམ་ལས་ཏེ་ལྟ་མི་ཚུ་གིས་ལྟ་དེ་ལས་སྤྲོ་བ་ད་དང་ཉན་ཚུ་བསྐྱེད་དེ་སྦེ་འཐེན་འོང་ཟེར་མནོ་བའི་རེ་བ་ཡོད་ལགས། ལགས་སོ་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་སྨོ་ལགས་སློབ་དཔོན་དཀོན་མཆོག་ཁྱོད་ར་ཡང་ཏེ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སློབ་ཕྲུག་ཚུ་ལུ་ལགས་དཔེ་ཆ་སྟོན་པར་འགྱོ་དོ་ཟེར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཐེངས་ཁམས་ཅིག་ཁར་ཡུ་ནའི་ཊེཌ་ཀིང་ཌམ་ལུ་ཡང་ད་འགྱོ་བ་ར་འགྱོ་ནི་ཨིན་ཟེར་ཧ་གོ་ཡི་ཟེར་ཞུ་དོ་ལགས། ཏེ་ནཱ་གིས་ད་ཕྱི་རྒྱལ་ལུ་ཨ་ནི་སྦེ་འགྱོཝ་ད་ལུ་ལགས་ཏེ་ནཱ་གི་མཐོང་སྣང་ག་དེ་སྦེ་ར་ཡོདཔ་ཨིན་ན་སྨོ་ལགས། དེ་ལས་སློབ་ཕྲུག་ཚུ་གི་ཕར་ལུ་ངོས་ལེན་ག་དེ་སྦེ་ར་འདུག་ལགས། འདི་མ་ཞུ་ལས་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་གི་སྐོར་ལས་ཞུ་ད་གེ། དང་པ་ང་བཅས་ར་རྒྱལ་ཁབ་ནང་ད་ལྟོ་གནམ་མེད་ས་མེད་སྤྲོ་བ་བསྐྱེད་དེ་སྦེ་མ་འཐེན་མི་འདི་དང་པ་ང་བཅས་ཀྱི་ནཱ་མི་ཚུ་གིས་མ་ཤེས་པར་ཏེ་སློབ་ཕྲུག་གི་ཨ་ལུ་སློབ་ཕྲུག་ཡོད་མི་ཨ་ལུ་ཚུ་གིས་མ་མཐོང་པར་ཨིནམ་འོང་ཟེར་མནོཝ་མས་ལགས། ད་རུང་ཕྱི་ཁ་གི་ཐད་ཁར་ལྷོདཔ་ད་ལུ་ནཱ་ང་ཨིན་ཊར་ནེཊ་ནང་མཐོང་ང་ལཱ་ག་དེ་སྦེ་འབདཝ་ཨིན་ན་འཚོ་གཞེས་ག་དེ་སྦེ་འཐེནམ་ཨིན་ན་ཨ་ནི་ཚུ་མཐོང་ཞིནམ་ལས་དེ་ལས་ང་མར་ཡུ་ནི་ཝར་སི་ཊི་གི་འབོ། དེ་ལས་མར་སློབ་ཕྲུག་ཚུ་དང་གཅིག་ཁར་ལུ་ལཱ་གཅིག་ཁར་སྦེ་འབྲེལ་བ་གཅིག་ཁར་སྦེ་འབད་སྦེ་ལཱ་འབད་བལྟཝ་ད་ལུ་ཁོང་སྔོན་མ་ལས་མ་མཐོངམ་གི་ཅིག་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ག་ར་སྨན་ཚུ་དང་གཅིག་ཁར་ཚོས་རྐྱབ་རྐྱབ་ཀྱི་རྐྱངམ་ཅིག་མཐོང་ནི་འདི་གིས་ཏེ་རང་བཞིན་ནང་ལས་ཏེ་ང་བཅས་ར་གི་ཤིང་གི་འདབ་མ་ཚུ་གིས་འབདཝ་ད་ལུ་ཁོང་གནམ་མེད་ས་མེད་ཧ་ལས་ཏེ་འདུག་ལགས། ཏེ་དེ་མ་ཚད་གནམ་མེད་ས་མེད་སྤྲོ་བ་བསྐྱེད་དེ་མར་ང་ལུ་ཟླཝ་གཅིག་སྡོདཔ་ད་ལུ་ཉིནམ་གཅིག་ཟེར་མི་འདི་ཡང་སྟོངམ་སྦེ་མ་བཞག་པར་འགོ་བཙུགས་བཙུགས་པའི་གི་ཉིནམ་ནང་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ནང་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་ཤིང་མ་འདྲཝ་མ་འདྲཝ་ཁོང་ར་གིས་སྦེ་འཐུ་འབག་འོང་སྦེ་ཏེ་ང་བཅས་ར་ཨ་ནི་སྦེ་སྤྲོ་བ་བསྐྱེད་དེ་སྦེ་ར་ཏེ་རོགས་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཡུ་ནའི་ཊེཌ་ཀིང་ཌམ་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ཨོསི་ཊྲེ་ལི་ཡ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མེན་ལགས། སོ་སོ་སྦེ་ར་ཨིན། ད་ལྟོ་ང་ད་ལྟོ་ཨ་ནི་ན་ཧིང་འགྱོ་འགྱོ་དང་དུས་ཅི་འགྱོ་འགྱོ་གི་གཉིས་ཀྱི་ལཱ་འབད་མི་ཚུ་University of Melbourne གིས་ཁོང་ར་གི་ཝེབ་སའིཊ་ནང་བཙུགས་སྦེ་བཏང་ནི་འདི་གིས་ཏེ་ཕར་ཡུ་ནའི་ཊེཌ་ཀིང་ཌམ་གྱི་སམ་མར་སི་ཀུལ་ཟེར་ཅིག་འདུག་ལགས། སོ་ཨ་ནཱ་གི་མི་ཚུ་གིས་ཨ་ནི་སྐོར་ལས་མཐོང་མཐོངམ་མས། ཨ་ནི་འབད་ནི་འདི་གིས་ཏེ་མགྱོགས་པ་ར་ཟླཝ་གཅིག་གཉིས་དེ་ཅིག་གི་རྒྱབ་ཁ་ལས་ཏེ་བདུན་ཕྲག་གཉིས་ཀྱི་དུས་ཚོད་ནང་ལུ་ཏེ་ཕར་ཁོང་གི་གཙུག་སྡེ་ནང་ལུ་འོང་སྦེ་ཏེ་བདུན་ཕྲག་གཉིས་ཅིག་སྟོན་གནང་ཟེར་ང་བཅས་ར་གི་ནཱ་ལམ་ལུགས་སྲོལ་ག་དེ་སྦེ་འབདཝ་ཨིན་ན་ག་དེ་སྦེ་འཚོ་གཞེས་རྐྱབ་ཨིན་ན་ཨ་ནི་སྟོན་གནང་ཟེར་ཨ་ནི་སྦེ་སླབ་སྟེ་ཡོད་ལགས། ནཱ་སློབ་དཔོན་དཀོན་མཆོག་བཟུམ་ཅིག་འབད་བ་ཅིན་ཞིབ་འཚོལ་འབད་དེ་གིས་སྦེ་རང་ལུགས་འཚོ་གཞེས་ནང་ལུ་ར་ལཱ་འབད་དེ་གིས་ལོ་ཡང་མང་རབས་ཅིག་ར་འགྱོ་ནུག་པ་ལགས། ཏེ་ད་ཨ་ནི་བཟུམ་གྱི་ནང་ལུ་ལགས་ཞིབ་འཚོལ་འབད་དེ་གིས་སྦེ་ལོ་ངོ་ལེ་ཤ་འགྱོ་ཞིནམ་ལས་ལགས་ནཱ་གི་ད་འཚོ་གཞེས་དྲག་ཤོས་ཡང་ཅིན་འཚོ་གཞེས་དགའ་ཤོས་ཅིག་ཡོད་ག་སྨོ་ལགས། ཏེ་ག་དེམ་ཅིག་སྦེ་ད་ཡོད་པ་ཅིན་འདི་ག་ཅི་སྦེ་འཚོ་གཞེས་འདི་དགའ་ཤོས་ཡང་ཅིན་ནཱ་གི་དྲག་ཤོས་ཅིག་ཨིན་ན་འདི་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་གིས་ཞིབ་འཚོལ་གྱི་སྐོར་ལས་ཞུ་ད་པ་ཅིན་ཏེ་ད་གོང་ལུ་ཞུ་དོ་བཟུམ་སྦེ་གནམ་ལོ་2095ལས་ད་ལྟོ་ཚུན་ཚོད་ང་གིས་ག་ར་ཞིབ་འཚོལ་འབད་བཞག་བཞགཔ་ཨིན། ཏེ་ཀི་དེབ་སྦེ་འདི་གནམ་ལོ་2021ལུ་ཏེ་ཀི་དེབ་ཅིག་སྦེ་ང་གིས་བཟོ་སྦེ་ཏེ་བཀྲམ་སྤེལ་འབད་ཡི། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་འབདན་ཏེ་ང་ར་རྐྱངམ་ཅིག་གིས་འབད་མ་ཚུགས་པར་ཏེ་University of Melbourne གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ཨ་ནི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ནང་ལུ་ཏེ་ང་གིས་ཞིབ་འཚོལ་འབད་མི་ཚུ་ག་ར་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ད་ང་གིས་ མཚོ་རྐྱབ་ས་གི་ནང་ལས་ཤིང་ཧམ་པ་མ་འདྲཝ་ཅིག་མ་འདྲཝ་མང་སུ་ནང་ལས་ད་ཅིག་ཡོད་ལགས། ང་བཅས་ར་གི་ཨ་ནི་རྫོང་ཁ་ནང་སླབ་ཟེར་དུས་རམ། ཏེ་ཨིང་ལིཤ་ནང་འབད་བ་ཅིན་ཨིན་ཌི་གོ། ཏེ་ཚོས་གཞི་འབད་བ་ཅིན་ཀ་ལར་ཧོནམ་ཐོནམ་ཚོས་གཞི་ཧོནམ་ཐོནམ་ཨིན་ལགས། ཨ་ནི་ཤིང་འདི་འབདན་ཏེ་འདམ་ག་མནོ་ས་ཁོ་མི་སྐྱེ་ལགས། མོང་སྒར་ལྕགས་མཁར་སྤམ་ལུ་རྐྱངམ་ཅིག་སྐྱེ་དོ་ལགས། ཏེ་དེ་ནང་ཡང་མི་ཚུ་གིས་བདག་འཛིན་འབད་བཞག་དགོ་མི་འདི་ལོ་ལྟར་བཞིན་དུ་ཁོང་ར་ལོ་གཅིག་ནང་ཆུ་བགོ་རིམ་རུ་འབད་རུང་ཆུ་བགོ་འབད་རུང་ཚར་གཅིག་རྐྱབ་མས་ལགས། ཨ་ནི་རྐྱབ་ད་ལུ་ཏེ་ཨ་ནི་རམ་ཤིང་གི་འདབ་མ་གཅིག་གཉིས་འདི་ཅིག་ཁོང་ར་གིས་ཡར་མཆོད་བཤམ་ནང་བཀལ་དགོ་པའི་ལམ་ལུགས་ཟེར་འདུག་ལགས། ཨ་ནི་འབད་ནི་འདི་གིས་ཏེ་མི་གུང་པ་གཅིག་གཉིས་འདི་ཅིག་གིས་ཏེ་ཨ་ནི་རམ་འདི་བདག་འཛིན་འབད་འབད་བཞག་ནུག་ལགས། ཏེ་དེ་སྒང་ལས་ར་ང་བཅས་དང་ཕུ་གི་མི་ཚུ་གིས་ཡང་ཏེ་ཧོནམ་བཟོ་ནི་གི་དོན་ལས་ཏེ་ཨ་ནི་རམ་ཟེར་མི་འདི་ལག་ལེན་འཐབ་འཐབ་ས་འདུག། ཨ་ནི་འབད་ནི་འདི་གིས་ཨ་ནི་སྐྱིབས་ཧོནམ་བཟོ་ནི་གི་དོན་ལས་ཟླཝ་ཟླཝ་ལོ་སྦེ་དགོཔ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་སྤྲོ་བ་མངམ་ར་ཤིང་ཡོད་པའི་ཡོད་སའི་གི་ནང་ན་ལས་མངམ་ར་ཨ་ནི་ཚོས་གཞི་ཧོནམ་བཟོ་ནི་འདི་ལུ་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཨ་ནི་ལཱ་འབདཝ་ད་ལུ་ས་ཁར་སྡོད་ནི་དང་ཤེལ་ཏོག་བརྡུང་སྡོད་ནི་གི་གོ་སྐབས་མ་པ་ལས་ར་མེད་པས་ལགས། ཨིན་ཅི་མིན་ཅི་ཨ་ནི་ལཱ་འབད་མི་དང་གཅིག་ཁར་ལཱ་འབད་འཕྲོ་སྦེ་ར་བཞག་དགོཔ་འབད་ནི་འདི་གིས་ཏེ་ཨ་ནཱ་ལུ་སྤྲོ་བ་མངམ་བྱུངམ་མས་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་གྱི་ཐད་ལས་བལྟ་བ་ཅིན་ང་བཅས་ད་ལྟོ་མི་སེར་འཚོ་བ་འདི་ཡར་དྲག་གཏང་དགོ་པ་ཅིན་མ་པ་ར་ཚོང་འབྲེལ་ནང་ཡང་ཅིན་ཏི་རུ་ཅིག་མ་པ་ར་ནང་ན་དགོ་པས་པ་ལགས། ཏེ་ནཱ་གིས་ད་ལྟོ་ཚུན་ཚོད་ལགས་རང་བཞིན་གྱི་ཚོས་གཞི་འདི་བཟོ་ཞིནམ་ལས་ད་ཚོང་འབྲེལ་གྱི་ཐད་ཁར་ལུ་ག་དེ་སྦེ་བཅའ་མར་གཏོགས་ཡི་ག་མ་གཏོགས་ག་ཅིག་གསུང་གནང་ཟེར་ཞུ་ནི་ཨིན་ལགས། ཏེ་མ་པ་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ད་རང་བཞིན་གྱི་ཚོས་གཞི་བཟོ་ནི་འདི་ནཱ་གི་སྤྲོ་བ་ཨིན་མས་པ་ལགས། ཏེ་སྤྲོ་བ་འབད་ཞིནམ་ལས་ད་མ་འོངས་པ་ལུ་ལགས་ཨ་ནི་སྤྲོ་བ་འདི་ད་མ་ཉམས་པར་བཞག་ནི་གི་དོན་ལུ་ཡང་ཏེ་ནཱ་གིས་ག་དེ་སྦེ་ར་འབད་ནི་སྦེ་འཆར་གཞི་བརྩམ་དོ་ལགས། ད་ལྟོ་ཚུན་ཚོད་ང་གིས་ང་ལཱ་འབད་མི་འདི་ཏེ་ང་ཚོང་འབྲེལ་གྱི་དོན་ལས་འབད་འབདཝ་རྩ་དང་སྤུ་ལས་ར་མེད། དང་པ་ང་ར་གི་སྤྲོ་བ། གཉིས་པ་ར་ང་བཅས་ར་གི་ལམ་ལུགས་སྲོལ་ཨིན་མས་ཟེར་མནོ་སྦེ་ཏེ་འདི་བདག་འཛིན་འབད་གི་འབད་འབད་བཞག་ནི་གི་འགན་ཁུར་འདི་ང་བཅས་ལུ་ར་ཕོག་འོང་ཟེར་མནོ་སྦེ་འབད་ནི་འདི་གིས་ཏེ་བདག་འཛིན་འབད་བཞག་བཞགཔ་ཨིན་ལགས། ད་ཤུལ་མ་གི་ང་བཅས་ར་གི་བུ་གཞི་སྐབས་ལུ་གི་དོན་ལུ་འདི་ཏེ་ད་ང་གིས་གོང་ལུ་ཞུ་ཡི། ཞིབ་འཚོལ་འབད་མི་འདི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ལུ་ཐོན་འོང་། ཨ་ནི་འབད་ཞིནམ་ལས་ཏེ་ཤུལ་ལས་ཀྱི་ཨ་ལུ་ཚུ་གིས་ཏེ་དེ་ནང་བལྟ་རུང་བཏུབ་མ་བཏུབ་མེད་ཟེར་ཞུ་ནི། དང་པ་ཨ་ནི། གཉིས་པ་ནཱ་འབྲུག་རྒྱལ་ཁབ་ནང་ལུ་ང་ར་སྡོད་སྡོདཔ་ཚུན་ཚོད་དེ་ལས་ང་གིས་ཤེས་ཤེསཔ་མཐོང་མཐོངམ་ཚུ་དེ་རུང་སྤྲོ་བ་བསྐྱེད་དེ་ལྷབ་པར་འོང་མི་ཚུ་ལུ་ང་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ང་མི་གཅིག་དང་གཉིས་ལུ་དེ་སྦེ་སྤྲོ་བ་བསྐྱེད་དེ་སྦེ་འོང་རྒྱབ་སྐྱོར་ཕུལ་ད་པ་ཅིན་ཏེ་དེ་མི་དེ་གིས་ད་རུང་གཉིས་གསུམ་དེ་ཅིག་ལུ་སྤྲོ་བ་བསྐྱེད་དེ་སྦེ་རྒྱབ་སྐྱོར་ཕུལ་ཏེ་སྦེ་ཏེ་ད་ཨ་ནི་སྦེ་ང་བཅས་ར་གིས་ཉམས་མ་བཅུག་པར་བཞག་ནི་གི་སེམས་བསམ་དང་སེམས་ཡོད་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་དྲི་བ་མཇུག་ར་ལགས། ལས་རིམ་གཟིགས་མི་ཡོངས་དང་དེ་ལས་ན་གཞོན་རང་ལུགས་ཀྱི་ཚོས་གཞི་ནང་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ནཱ་གིས་བསླབ་སྟོན་ཡང་ཅིན་བསླབ་བྱ་ཐུང་ཀུ་ཅིག་ཕུལ་གནང་ཟེར་ཞུ་ནི་ཨིན་ལགས། སྤྲོ་བ་དང་དང་འདོད་ཡོད་འབད་བ་ཅིན་ཏེ་རང་གི་སྤྲོ་བ་དང་དང་འདོད་འདི་ནེ་ཅིག་སྦེ་བཀོ་མ་བཞག། རང་གིས་ཤེས་འབད་བ་ཅིན་ཏེ་མ་ཤེས་ཤེས་ཤེསཔ་མ་ཤེསཔ་རང་གིས་འབད་ད་ཚར་གཅིག་འབད་མ་འབདཝ་རྐྱངམ་ཅིག་ཨིན་མས། ཚར་གཅིག་འབད་ཞིནམ་ལས་འབད་མ་ཚུགསཔ་ལོ་མ་ཤེསཔ་ལོ་ཟེར་མི་འདི་མ་པ་ལས་ར་མིན་ནུག། ཏེ་ཨ་ནི་འབད་ནི་འདི་གིས་ཏེ་རང་གིས་ཨ་ཙི་ཙི་ཤེས་པ་ཅིན་ཏེ་ཉམས་འགྱོ་མ་བཅུག་བཀོ་མ་བཞག། ཏེ་ཨ་ནི་སྦེ་ར་འབད་འཕྲོ་མཐུད་དེ་སྦེ་ར་འབད་ཟེར་ཞུ་ནི་ཅིག་དང་ཏེ་གལ་སྲིད་ག་དེམ་ཅིག་སྦེ་མ་པ་ལས་ར་མ་ཤེས་ག་དེམ་ཅིག་གུ་ཅིག་བར་ན་བཀོཝ་ལས་ཐོགས་ཆེ་བ་ཅིན་ཏེ་ང་དང་གཅིག་ཁར་འབྲེལ་བ་འབད་གནང་། ཏེ་ང་གིས་ཤེས་ཤེསཔ་མཐོང་མཐོངམ་ཅིག་ང་གིས་བསྟན་བྱིན་འོང་ཟེར་ཞུ་ནི་ཨིན་ལགས། ལགས། ད་རིས་ཀྱི་ད་རང་བཞིན་ཚོས་གཞི་གི་དྲི་བ་གི་དྲིས་ལན་གྱི་ལས་རིམ་འདི་ཨེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་རང་བཞིན་གྱི་ཚོས་གཞི་ཟེར་མི་འདི་ང་བཅས་ཀྱི་ལམ་སྲོལ་ལུ་ཉམས་སྲུང་འབད་དགོཔ་འདི་ག་དེམ་ཅིག་ཁག་ཆེཝ་ཨིན་ན་སློབ་དཔོན་དཀོན་མཆོག་ཁོ་ར་གིས་གསལ་རི་རི་སྦེ་ནཱ་ལུ་གསུངས་གནང་ཡི་ཟེར་ཞུ་ནི། ཏེ་སློབ་དཔོན་དཀོན་མཆོག་ཁོ་ར་ནཱ་ལུ་དུས་ཚོད་བཏོན་ཏེ་གིས་སྦེ་ནཱ་བཅར་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་རང་ཟླ་9པའི་21ལས་25། སྤྱི་ཟླ་11པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔ་གི་རིང་ལུ་ས་གནས་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་སྤ་རོ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་གནང་ནི་ཟེར་ཨིན་མས། སྨོན་ལམ་ཆེན་མོ་དེ་25ལུ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་9པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཕ་མའི་ཉིནམ་དང་ཡོ་བྱད་ཀྱི་ཉིནམ་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་7ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་འཕགས་པའི་གནས་བརྟན་16གི་མཐོང་གྲོལ་དང་ནང་རྟེན་བྱིན་ཅན་སོགས་མཇལ་ཁ་གནང་ནི་ཟེར་མས། རང་ཟླ་9པའི་25་སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་དེ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17651636 དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་10ལུ་ཕྱི་རྒྱལ་ཕ་རན་སི་ལས་སྟོན་པ་ཤཱཀྱ་ཐུབ་པའི་རིང་བསྲེལ་གདན་འདྲེན་ཞུ་མི་དེ་སྤྱི་ཟླ་11པའི་སྤྱི་ཚེས་21ལས་22ཚུན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་བར་བྱོན་གནང་ཟེར་མས། བུམ་ཐང་ཐར་པ་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་བཀའ་སློབ་གནང་བའི་ནང་དོན་ལྟར་རང་ཟླ་9པའི་29་སྤྱི་ཟླ་11པའི་སྤྱི་ཚེས་29ལས་ཉིན་གྲངས་10གྱི་རིང་མཆོག་སྤྲུལ་ཨ་འཛོམས་རྒྱལ་མཚན་སྤྲུལ་སྐུ་རིན་པོ་ཆེའི་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་མཁན་སློབ་དང་དགེ་འདུན་ཞལ་གྲངས་100ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་པ་ལྟར་དུ་སྒྲུབ་ཐབས་ཀྱི་སྐུ་རིམ་ལུ་དམིགས་ཏེ་གསར་སྤང་རྫོང་ཁག་དང་ཐར་པ་གླིང་གྲྭ་ཚང་དགེ་ལེགས་ཕུག་ཁྲོམ་གྱི་མི་སེར་སྤྱི་རུབ་ཀྱི་འགོ་འདྲེན་ཐོག་ལས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་ཉིནམ་དང་པ་ལུ་རིན་པོ་ཆེ་མཆོག་གིས་མི་མང་ལུ་བསམ་པ་ལྷུན་གྲུབ་ཀྱི་བཀའ་དབང་གནང་ཐོག་ལས་འགོ་བཙུགས་ནི་དང་གཞན་ཡང་རྟ་ཕྱག་ཁྱུང་གསུམ་གྱི་དབང་དང་འབྲེལ་རྟེན་འབྲེལ་ཉེས་སེལ་གྱི་དབང་འོད་དཔག་མེད་ཀྱི་དབང་མཇུག་ར་ཚེ་དཔག་མེད་ཀྱི་དབང་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་nldrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837338དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་ཏང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་9པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས། ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག། ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་མཆོད་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་ཐུབ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དགུ་པའི་གི་22་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་1775932གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བཅུ་པ་འདི་རང་ཟླ་དགུ་པའི་21ལས་25་སྤྱི་ཟླ་11པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔ་གི་རིང་ལུ་ས་གནས་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་སྤ་རོ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་གནང་ནི་ཟེར་ཨིན་མས། སྨོན་ལམ་ཆེན་མོ་འདི་25ལུ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཕ་མའི་ཉིནམ་དང་ཡོ་བྱད་ཀྱི་ཉིནམ་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་7ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་འཕགས་པའི་གནས་བརྟན་16གི་མཐོང་གྲོལ་དང་ནང་རྟེན་བྱིན་ཅན་སོགས་མཇལ་ཁ་གནང་ནི་ཟེར་མས། རང་ཟླ་དགུ་པའི་25་སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་དེ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བཀའ་དབང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17651636 དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་10ལུ་ཕྱི་རྒྱལ་ཕ་རན་སི་ལས་སྟོན་པ་ཤཱཀྱ་ཐུབ་པའི་རིང་བསྲེལ་གདན་འདྲེན་ཞུ་མི་དེ་སྤྱི་ཟླ་11པའི་སྤྱི་ཚེས་21ལས་22ཚུན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཇལ་བར་བྱོན་གནང་ཟེར་མས། བུམ་ཐང་ཐར་པ་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་བཀའ་སློབ་གནང་བའི་ནང་དོན་ལྟར་རང་ཟླ་དགུ་པའི་29་སྤྱི་ཟླ་11པའི་སྤྱི་ཚེས་29ལས་ཉིན་གྲངས་10གྱི་རིང་མཆོག་སྤྲུལ་ཨ་འཛོམས་རྒྱལ་མཚན་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་མཁན་སློབ་དང་དགེ་འདུན་ཞལ་གྲངས་100ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་པ་ལྟར་དུ་སྒྲུབ་ཐབས་ཀྱི་སྐུ་རིམ་ལུ་དམིགས་ཏེ་གསར་སྤང་རྫོང་ཁག་དང་ཐར་པ་གླིང་གྲྭ་ཚང་དགེ་ལེགས་ཕུག་ཁྲོམ་གྱི་མི་སེར་སྤྱི་རུབ་ཀྱི་འགོ་འདྲེན་ཐོག་ལས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་ཉིནམ་དང་པ་ལུ་རིན་པོ་ཆེ་མཆོག་གིས་མི་མང་ལུ་བསམ་པ་ལྷུན་གྲུབ་ཀྱི་བཀའ་དབང་གནང་ཐོག་ལས་འགོ་བཙུགས་ནི་དང་གཞན་ཡང་རྟ་ཕྱག་ཁྱུང་གསུམ་གྱི་དབང་དང་འབྲེལ་རྟེན་འབྲེལ་ཉེར་སེལ་གྱི་དབང་འོད་དཔག་མེད་ཀྱི་དབང་མཇུག་ར་ཚེ་དཔག་མེད་ཀྱི་དབང་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་བཅུ་པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837838དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་ཏང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་དགུ་པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས་ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ གི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་ཆེན་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་9པའི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, this is the English news segment of the BBS. I'm Pupkay. In tonight's top stories, Druk Green Power Corporation and Tata Power Company sign 5,000 megawatt of clean energy projects in landmark regional collaboration. Anti-Corruption Commission's annual report show more staff continues to leave the commission. And Bhutan lost to United Arab Emirates in their opening match of T20 World Cup Asia qualifiers in Qatar. Druk Green Power Corporation and Tata Power Company, one of India's largest integrated power companies, come together to develop 4,500 megawatt of hydropower and 500 megawatt of solar power today. The hydropower projects include Dorjilung Gongri Reservoir, Jeri Pumped Storage and Chamkharchhu 4, along with 500 megawatt of solar projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yonggichu project was also finalized. The projects intend to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Kholongchhu is the first project that we take up, 600 megawatts. We will start this year itself. Today we took the first blast. Next year we will start the 1,125 megawatt Dorjilung project, which is between Autsho and Kurizangpa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4,600 megawatt we will do together with Tata Power. The Lamgo Wangchas, Member of Parliament, raised concerns about aging combine harvesters. He said it is delaying the paddy harvest in Paro due to frequent breakdowns and its shortage. He urged the government to help farmers purchase subsidized machinery for individual or group use. The Member of Parliament said the Farm Machinery Corporation maintains the machines, but the machines are over 10 years old and replacements are overdue. He pointed out that the limited number of harvesters and issues with their distribution have even led to disputes requiring police intervention. དེ་ག་ང་བཅས་ར་བུ་ཚུ་ཅིག་སྦེ་སྡོད་པའི་སྐབས་ལས་ར་གཞུང་ལས་ཏེ་སོ་ནམ་གྱི་འཕྲུལ་ཆས། Even when I was young, I saw the government providing machines like power tillers at subsidized rates. If the same could be done for combine harvesters, farmers would be able to maintain the machines for a longer time. Currently, the ones provided by FMCL, which should last around 5 years, only last 2 to 3 years. ལོ་ལྔ་འཐུས་མི་འཕྲུལ་འདི་གིས་ལོ་གཉིས་དང་གསུམ་ཡང་མི་འཐུས་པས་ཟེར་ཞུ་ནི་སྦེ་ཨིན་ལགས། The country has 24 harvesters today, and 21 are operational, and Paro has 20 of them. The agriculture minister said combine harvesters are expensive, costing about 1.5 million ngultrum each. It is also costly to maintain. ཏེ་ང་བཅས་ར་གི་ད་གཞན་མི་འཕྲུལ་ཆས་བཟུམ་སྦེ་མེན་པར་ད་རུང་ཏེ་འདི་ནང་ལུ་རིག་རྩལ་ཡོད་མི་གི་སྦྱོང་བརྡར་འབད། Operating a combine harvester requires specialized training, and it can only be used for 2 to 3 months each year. These factors make private ownership challenging, given the high costs involved. ལོ་གཅིག་གི་ནང་ལུ་ཟླཝ་12་ག་ར་ང་བཅས་ཀྱིས་ལག་ལེན་འཐབ་བཏུབ་པའི་གི་ཏེ་འཕྲུལ་ཆས་འདི་མེནམ་ཞིན་ན། But possibilities will be explored. Some farmers BBS spoke to find FMCL's hiring system convenient. They worry that if private individuals are allowed to purchase harvesters, hiring costs may increase. It would be difficult if the charges are high. Right now, we just pay about 355 ngultrum to the FMCL. Hiring from the government is convenient. If it's private, it would become expensive for us. Additionally, with private hiring, those who know the machine owner can harvest their crops sooner, while others may face delays. Currently, FMCL provides the machine to all farmers regardless of their connections. འདྲ་འདྲ་སྦེ་ར་རོགས་མར་ལས་FMCL གིས་ཨ་ནི་སྦེ་མཛདཔ་མས་ལགས། སྦྱིན་བདག་སྦོམ་ཚུ་མེ་ཤིན་ནི་ཉོ་སྟེ་ནཱ་ཧ་ར་ནང་བཙོང་ཟེར་ཡ། དེ་ལས་རོགས་ནཱ་བཙོང་ར་མི་བཏུབ་པས་ཏེ། If the rich purchase machines, they may not hire them out as they have to pay drivers' salaries. Combine harvesters are only used during one season a year, unlike trucks, which can be used year-round. This makes private ownership less practical. ཧ་རིང་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོང་མི་འདི་མི་འོང་ཟེར་ཧ་ར་གི་བསམ་ཤེས་ཨ་ནི་བསྐྱེདཔ་མས། Meanwhile, the minister said that discussions are ongoing with the Japanese government to procure more combine harvesters. With additional information from Namgay Wangchuk, Samten Dolkar, BBS News. The Agriculture Ministry has allocated about 180 million ngultrum to enhance the country's yak population through various strategies in the 13th Five-Year Plan. The minister outlined the plans when the G-Katsho-Isu MP expressed concerns about the declining yak population in the country. The MP asked about the ministry's plans to support those who rely on yak for their livelihoods. According to the Agriculture and Livestock Minister, the decline in the yak population can be attributed to climate change, outbreaks of diseases such as lumpy skin disease, and declining interest among youth to rear yak. To address these issues, the minister announced more than five initiatives. Around 20 million ngultrum has been allocated for providing artificial insemination services, breeding bulls, and a semen processing laboratory. Additionally, over 45 million ngultrum has been allocated to procure high-quality vaccines for yaks, as well as necessary machinery and tents. Around 9 million ngultrum has been allocated for the Bhutan Yak Federation. སོ་ནམ་དང་སྒོ་ནོར་གྱི་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཐོན་སྐྱེད་འདི་ཚུ། In agriculture, the primary challenge is the inability to produce sufficient products, which results in lower earnings. དེ་ལས་ཚོང་ལམ་ཡང་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨིང་སྐད་ནང་འབད་བ་ཅིན་བོ་ལིཡུམ་ཨིན་པས་ལགས། བོ་ལིཡུམ་འདི་ང་བཅས་ཀྱིས་ཐོན་མི་ཚུགས་པས་ཟེར་ཞུ་ནི་ལགས། Therefore, organizations such as the Bhutan Yak Federation will assist in providing services to our farmers. སོ་མཉམ་ལས་ཚོགས་སྡེ་འདི་ཚུ་བཟོ་སྦེ་སྦེ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། Furthermore, more than 30 million ngultrum has been allocated for the management of pasture lands. According to the Agriculture and Livestock Minister, these initiatives are aimed at revitalizing the yak population. According to the National Statistics Bureau's Livestock Census 2021, the country's yak population stood at over 38,500. With nearly 11,000, Thimphu has the highest yak population. This is Deki Lhazom for BBS News. The construction of the Nganglam Hospital will be further studied. The health minister said that as per the ministry's policy, the decision to upgrade a 10-bed hospital to a 20 or 30-bed facility depends on the population size in the area. The Nganglam MP asked about its upgrade since nothing has been done since the groundbreaking ceremony last year. Due to the need to distribute the budget equally, the construction of a hospital in Nganglam is currently on hold. However, this does not mean the hospital will not be built. Further research will be conducted in alignment with local area planning and development initiatives to determine the best course of action. The Anti-Corruption Commission recorded highest ever attrition rate at 17.9% in 2023-2024 fiscal year. It means 28 staff left the office during this period compared to 25 the previous fiscal year. This is according to the Anti-Corruption Commission's annual report 2023-2024. It was presented in the National Assembly today. The reasons were complexity of the work, societal pressure, including normalization of corruption, scrutiny and social backlash faced by ACC officials further worsened the situation. The commission then recruited 15 new staff. Today, there are 123 staff. But the opposition leader questioned why the commission did not recruit more staff. The Anti-Corruption Commission is a very important organization. Therefore, support for the commission should come from the parliament, enabling the RCSC to assist. This will not only strengthen the organization, but also enhance the country's international standing. ཏེ་ཨེ་ལའུ་ཝནསི་རོགས་ཆ་ཆ་ལས་འབད་བ་ཅིན་45་དེ་ཅིག། Even though the ACC staff get a 45% allowance, this does not motivate them to continue working. མོ་ཊི་ཝེ་ཤཱན་འདི་ཏེ་གནམ་མེད་ས་མེད་མ་ཐོབ་པས་ཟེར། To address these issues, the Commission is finalizing strategic proposals on talent retention and management. It will be submitted to the RCSC. The Good Governance Committee recommended that the government must allocate adequate budget and human resources to the Commission to carry out its mandates effectively. This is Tashi Dekar for BBS News. Thousands of devotees have gathered at Phuentsholing Sangtong Pelri for the Dulo Duchö, a grand prayer ceremony dedicated to Mahakala. This is the first such event in Phuentsholing. The seven-day prayer ceremony, led by the Tshogki Lopen of the Zhung Dratshang, began today. The prayer ceremony is to ward off evil and promote peace and prosperity in the nation. It is also for the well-being of all sentient beings. The second phase of the Justice Sector Strategic Plan, a roadmap to enhance Bhutan's legal system from 2024 to 2029, was launched today. This plan aims to build a fair, accessible and inclusive justice sector while contributing to the nation's socio-economic development in line with the 13th Five-Year Plan. The event was graced by Her Royal Highness Princess Sonam Dechen Wangchuck. A fair and efficient legal environment is crucial for encouraging businesses and investors. Bhutan is ranked 72nd out of 215 countries in rule of law, according to the World Bank. To improve this ranking, the plan focuses on better law enforcement, judicial procedures, and legal education. Additionally, according to the document, reducing case backlogs and resolving commercial disputes faster will make doing business easier and attract foreign investment. དྲང་ཁྲིམས་དང་འབྲེལ་བའི་གི་གཙུག་སྡེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོ་རའི་གི་ལཱ་དང་འགན་ཁུར་འདི་ཏེ། When it comes to justice sector agencies, people often assume our work is limited to punishment and investigation. However, with this strategic plan, the justice sector's role extends beyond delivering legal services to promoting economic growth and fostering community harmony through robust justice services. ཏེ་སོ་སོ་ཅིག་མ་འདྲཝ་ཅིག་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱི་གཙུག་སྡེ་འདི་ཚུ་གི་ཐད་ཁར་ལུ་ཏེ་དེ་ལས་མེད་དོ་ཟེར། According to Bhutan Transparency Initiative survey, public satisfaction with justice services was approximately 80% last year. The new plan aims to raise this to over 90% by 2029. ད་ལས་ཕར་འདི་ང་བཅས་ར་གི་ཞབས་ཏོག་འདི་ཚུ་ We will consistently work towards enhancing our justice system by improving public service delivery to provide equitable and fair justice services, ensuring no one is left behind. ཏེ་འདི་སྐད་འདི་གིས་ཞུ་ནི་ལགས། The plan also aims to address shortage of human resources, budget constraints, and limited coordination among relevant agencies. Multiple law enforcement agencies and legal institutions were involved in the development of the document. The initiative was supported by UNDP and UNICEF. Kinzang Lhaden, BBS News. In Chukha, teachers at Dungna Middle Secondary School have been facing a housing shortage, forcing them to live in temporary huts. Concerned school officials and locals say inadequate housing facilities in rural areas may discourage teachers from accepting placements in remote places. Built nearly a decade ago, these temporary huts are home to teachers at Dungna Middle Secondary School. With limited space, teachers share cramped rooms in aging structures that pose safety risks. ཨིན་རུང་མེན་རུང་སི་ཊཕ་ཀོར་ཊར་ཡུ་ནིཊ་གསུམ་དེ་ཅིག་ལགས། There are about three quarters, but it is not enough at all. There are also no houses outside the school that can be rented. So, with no option, we have constructed small huts and they share the huts. The temporary huts are also getting old now. ཏེ་ཨ་ནི་སྦེ་ལེགས་པའི་འདི་ཚུ་བསྡོམས་སྦེ་དེ་དེ་ད་བ་གོ་འདི་ཚུ་ཧ་ལམ་ནེམ་ཐལ་སྦེ། Locals as well as school officials believe that lack of a proper housing discourages teachers from going to remote schools. Currently, there are 26 teachers and more than 400 students in Dungna Middle Secondary School. ལེགས་པའི་མི་ཐོབ་པས་ལགས། མཐའ་ཟུར་ནང་རོགས་ཡར་རྫོང་ཁག་ཁ་ཐུག་ལས་བཏང་མ་ཚུགས་པར་གནང་དོ་མས་ལགས། It is difficult for officials to transfer teachers to faraway places like this. Even after the transfer, it is difficult to retain them. That way, we lose all the experienced teachers. We get home exhausted, and when we don't have a comfortable home, I feel this is one of the reasons why they do not want to be placed in rural areas. ཉམས་མྱོང་ཐོབ་ཅིག་གནས་ཚུལ་བྱིན་བཏབ་མས། The issue has also been raised to the district administration. District's education officials said plans to construct quarters for teachers have been included in the 13th five-year plan. For Kinley Dem in Chukha, this is Samten Dolkar, BBS News. And over in Sarpang, unlike in the past, the departmental football tournament at Gelephu this time is convenient and more accommodating. This is because the Gelephu Thromde has installed temporary washroom facilities next to the football ground. Football matches in Gelephu usually draw a crowd, but watching a match is quite the task. Without washroom facilities, spectators had to go to public toilets and nearby hotels and restaurants to use washrooms during the game. Now, with the temporary washroom facilities, people say it is easier to enjoy matches. Having restrooms within the football ground benefits not just the spectators, but also the players. Going to distant locations without proper facilities has always been an issue. I am really grateful for this facility. The public toilets are quite far from here. It takes around 15 minutes to get there. By the time we go to the washroom and come back, we have missed half the game. Thromde has made things so much more convenient now. སྟབས་བདེ་ཏོག་ཏོ་བཟོ་ན་ཁྲོམ་སྡེ། ང་འབད་རུང་ཨ་ཙི་མེན་ན་རྩེདམོ་རྩེ་ས་གི་རྩ་བ་ར། Having such facilities near the football pitch is such a relief for spectators. Otherwise, we have to go elsewhere. ཟེར་བ་ཅིན་ཏེ་ཧེ་མ་ནང་ལུ་མེད་པའི་ལོ་རྒྱུས་འདུག་སྨོ་ལགས། Gelephu Thrompen said they decided to install washrooms to help people focus on the excitement of the game. For Karma Wangdi in Sarpang, this is Sangay Chezom for BBS News. In sports, Bhutan's senior men's cricket team suffered a 63-run defeat to the United Arab Emirates, UAE, in their opening match of the T20 World Cup Asia Qualifier B in Qatar today. The UAE, batting first, posted a formidable total of 166 for 6 in their allotted 20 overs. Bhutan's Tenzin Wangchuk managed to claim two wickets. In reply, Bhutan's chase struggled against UAE's disciplined bowling. The team managed only 103 runs before running out of overs. Skipper Thinley Jamtsho top scored for Bhutan with a valiant knock of 28 runs. Bhutan now faces a tough challenge in their next match tomorrow, where they take on the host Qatar. A reminder of the headlines. Druk Green Power Corporation and Tata Power Company sign 5,000 megawatt of clean energy projects in landmark regional collaboration. Anti-Corruption Commission's annual report show more staff continues to leave the commission. And Bhutan lost to United Arab Emirates in their opening match of T20 World Cup Asia qualifiers in Qatar. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with gusty wind likely over a few places in the northern and western parts of the country during the next 3 days. Updates will be issued if there are any significant changes in the forecast. That's all we have from the newsroom. All our stories can be accessed on our website, bbs.bt, and our social media platforms. See you next time with more news and updates. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sherey. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kensho Dekar is a researcher who has experimented with over 300 plants. Moreover, Kensho has also published a book titled Traditional Dyeing in Bhutan, The Natural Way in 2020. Kensho has also been teaching in one of the universities in Australia, that is Melbourne University. So today, it is a pleasure to introduce Kensho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robbins Longate, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Yes, welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it, without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling, it's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date. I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So, we know that you have been doing this work for all these years with full dedication and interest. So, how do you think you can contribute to the preservation of dying culture in Bhutan, which is fast fading? Thank you very much. Firstly, to keep this dying art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dying art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So, because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows, are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy, have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sherey. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. Kuzuzangpo-la parents and school students, Yangma Winter Coaching is conducting an intensive winter academic coaching for classes 8 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sherey. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I'm Pupkhe. In tonight's top stories, Druk Green Power Corporation and Tata Power Company sign 5,000 megawatt of clean energy projects in landmark regional collaboration. Anti-Corruption Commission's annual report show more staff continues to leave the commission. And Bhutan lost to United Arab Emirates in their opening match of T20 World Cup Asia qualifiers in Qatar. Druk Green Power Corporation and Tata Power Company, one of India's largest integrated power companies, come together to develop 4,500 megawatt of hydropower and 500 megawatt of solar power today. The hydropower projects include Dorjilung Gongri Reservoir, Jeri Pumped Storage and Chamkharchhu 4, along with 500 megawatt of solar projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yonggichu project was also finalized. The projects intend to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Kholongchhu is the first project that we take up, 600 megawatts. We will start this year itself. Today we took the first blast. Next year we will start the 1,125 megawatt Dorjilung project, which is between Autsho and Kuri Zampa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4,600 megawatt we will do together with Tata Power. The Lamgo Wangchas, Member of Parliament, raised concerns about aging combine harvesters. He said it is delaying the paddy harvest in Paro due to frequent breakdowns and its shortage. He urged the government to help farmers purchase subsidized machinery for individual or group use. The Member of Parliament said the Farm Machinery Corporation maintains the machines, but the machines are over 10 years old and replacements are overdue. He pointed out that the limited number of harvesters and issues with their distribution have even led to disputes requiring police intervention. དེ་ག་ང་བཅས་ར་བུ་ཚུ་ཅིག་སྦེ་སྡོད་པའི་སྐབས་ལས་ར་གཞུང་ལས་ཏེ་སོ་ནམ་གྱི་འཕྲུལ་ཆས། Even when I was young, I saw the government providing machines like power tillers at subsidized rates. If the same could be done for combine harvesters, farmers would be able to maintain the machines for a longer time. Currently, the ones provided by FMCL, which should last around 5 years, only last 2 to 3 years. ལོ་ལྔ་ཐུབ་མི་འཕྲུལ་འདི་གིས་ལོ་གཉིས་དང་གསུམ་ཡང་མི་ཐུབ་པས་ཟེར་ཞུ་ནི་སྦེ་ཨིན་ལགས། The country has 24 harvesters today and 21 are operational, and Paro has 20 of them. The agriculture minister said combine harvesters are expensive, costing about 1.5 million ngultrum each. It is also costly to maintain. ཏེ་ང་བཅས་ར་གི་ད་གཞན་མི་འཕྲུལ་ཆས་བཟུམ་སྦེ་མེན་པར་ད་རུང་ད་འདི་ནང་ལུ་རིག་རྩལ་ཡོད་མི་གི་སྦྱོང་བརྡར་འབད་དེ། Operating a combine harvester requires specialized training, and it can only be used for 2 to 3 months each year. These factors make private ownership challenging, given the high costs involved. ལོ་གཅིག་གི་ནང་ལུ་ཟླཝ་12་ག་ར་ང་བཅས་ཀྱིས་ལག་ལེན་འཐབ་བཏུབ་པའི་གི་ཏེ་འཕྲུལ་ཆས་འདི་མེནམ་ཞིན་ན། But possibilities will be explored. Some farmers BBS spoke to find FMCL's hiring system convenient. They worry that if private individuals are allowed to purchase harvesters, hiring costs may increase. It would be difficult if the charges are high. Right now, we just pay about 355 ngultrum to the FMCL. Hiring from the government is convenient. If it's private, it would become expensive for us. Additionally, with private hiring, those who know the machine owner can harvest their crops sooner, while others may face delays. Currently, FMCL provides the machine to all farmers regardless of their connections. འདྲ་འདྲ་སྦེ་ར་རོགས་མར་ལས་ཨེཕ་ཨེམ་སི་ཨེལ་གྱིས་ཨ་ནི་སྦེ་མཛདཔ་མས་ལགས། སྦྱིན་བདག་སྦོམ་ཚུ་གིས་མེ་ཤིན་ནི་ཉོ་སྟེ་ནཱ་ཧའིར་ནང་བཙོང་ཟེར་ཡ། དེ་རུང་ནཱ་བཙོང་ར་མི་བཏུབ་པས་ཏེ། If the rich purchase machines, they may not hire them out as they have to pay drivers' salaries. Combine harvesters are only used during one season a year, unlike trucks, which can be used year-round. This makes private ownership less practical. ཧའི་རིང་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོང་མི་འདི་མི་འོང་ཟེར་ཧ་ར་གི་བསམ་ཤེས་ཨ་ནི་བསྐྱེདཔ་མས། Meanwhile, the minister said that discussions are ongoing with the Japanese government to procure more combine harvesters. With additional information from Namgay Wangchuk, Samten Dolkar, BBS News. The Agriculture Ministry has allocated about 180 million ngultrum to enhance the country's yak population through various strategies in the 13th Five-Year Plan. The minister outlined the plans when the G-Katsoo-Isu MP expressed concerns about the declining yak population in the country. The MP asked about the ministry's plans to support those who rely on yak for their livelihoods. According to the Agriculture and Livestock Minister, the decline in the yak population can be attributed to climate change, outbreaks of diseases such as lumpy skin disease, and declining interest among youth to rear yak. To address these issues, the minister announced more than five initiatives. Around 20 million ngultrum has been allocated for providing artificial insemination services, breeding bulls, and a semen processing laboratory. Additionally, over 45 million ngultrum has been allocated to procure high-quality vaccines for yaks, as well as necessary machinery and tents. Around 9 million ngultrum has been allocated for the Bhutan Yak Federation. སོ་ནམ་དང་སྒོ་ནོར་གྱི་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཐོན་སྐྱེད་འདི་ཚུ་ In agriculture, the primary challenge is the inability to produce sufficient products, which results in lower earnings. དེ་ལས་ཚོང་ལམ་ཡང་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨིང་སྐད་ནང་འབད་བ་ཅིན་བོ་ལིཡུམ་ཨིན་པས་ལགས། བོ་ལིཡུམ་འདི་ང་བཅས་ཀྱིས་ཐོན་མི་ཚུགས་པས་ཟེར་ཞུ་ནི་ལགས། Therefore, organizations such as the Bhutan Yak Federation will assist in providing services to our farmers. སོ་མཉམ་ལས་ཚོགས་སྡེ་འདི་ཚུ་བཟོ་སྦེ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། Furthermore, more than 30 million ngultrum has been allocated for the management of pasture lands. According to the Agriculture and Livestock Minister, these initiatives are aimed at revitalizing the yak population. According to the National Statistics Bureau's Livestock Census 2021, the country's yak population stood at over 38,500. With nearly 11,000, Thimphu has the highest yak population. This is Deki Lhazom for BBS News. The construction of the Nganglam Hospital will be further studied. The health minister said that as per the ministry's policy, the decision to upgrade a 10-bed hospital to a 20 or 30-bed facility depends on the population size in the area. The Nganglam MP asked about its upgrade since nothing has been done since the groundbreaking ceremony last year. Due to the need to distribute the budget equally, the construction of a hospital in Nganglam is currently on hold. However, this does not mean the hospital will not be built. Further research will be conducted in alignment with local area planning and development initiatives to determine the best course of action. The Anti-Corruption Commission recorded highest ever attrition rate at 17.9% in 2023-2024 fiscal year. It means 28 staff left the office during this period compared to 25 the previous fiscal year. This is according to the Anti-Corruption Commission's annual report 2023-2024. It was presented in the National Assembly today. The reasons were complexity of the work, societal pressure, including normalization of corruption, scrutiny and social backlash faced by ACC officials further worsened the situation. The commission then recruited 15 new staff. Today, there are 123 staff. But the opposition leader questioned why the commission did not recruit more staff. The Anti-Corruption Commission is a very important organization. Therefore, support for the commission should come from the parliament, enabling the RCSC to assist. This will not only strengthen the organization, but also enhance the country's international standing. ཏེ་ཨེ་ལའུ་ཝེནསི་རུ་ཇ་ཆ་ལས་འབད་བ་ཅིན་45་དེ་ཅིག། Even though the ACC staff get a 45% allowance, this does not motivate them to continue working. མོ་ཊི་ཝེ་ཤཱན་འདི་གནམ་མེད་ས་མེད་མ་ཐོབ་པས་ཟེར། To address these issues, the Commission is finalizing strategic proposals on talent retention and management. It will be submitted to the RCSC. The Good Governance Committee recommended that the government must allocate adequate budget and human resources to the Commission to carry out its mandates effectively. This is Tashi Dekar for BBS News. Thousands of devotees have gathered at Phuentsholing Sangtoperi for the Dulo Duchö, a grand prayer ceremony dedicated to Mahakala. This is the first such event in Phuentsholing. The seven-day prayer ceremony, led by the Tshogyud Lubö of the Zhung Dratshang, began today. The prayer ceremony is to ward off evil and promote peace and prosperity in the nation. It is also for the well-being of all sentient beings. The second phase of the Justice Sector Strategic Plan, a roadmap to enhance Bhutan's legal system from 2024 to 2029, was launched today. This plan aims to build a fair, accessible and inclusive justice sector while contributing to the nation's socio-economic development in line with the 13th Five-Year Plan. The event was graced by Her Royal Highness Princess Sonam Dechen Wangchuck. A fair and efficient legal environment is crucial for encouraging businesses and investors. Bhutan is ranked 72nd out of 215 countries in rule of law, according to the World Bank. To improve this ranking, the plan focuses on better law enforcement, judicial procedures, and legal education. Additionally, according to the document, reducing case backlogs and resolving commercial disputes faster will make doing business easier and attract foreign investment. དྲང་ཁྲིམས་དང་འབྲེལ་བའི་གི་གཙུག་སྡེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོ་རའི་གི་ལཱ་དང་འགན་ཁུར་འདི་ When it comes to justice sector agencies, people often assume our work is limited to punishment and investigation. However, with this strategic plan, the justice sector's role extends beyond delivering legal services to promoting economic growth and fostering community harmony through robust justice services. ཏེ་སོ་སོ་ཅིག་མ་འདྲཝ་ཅིག་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱི་གཙུག་སྡེ་འདི་ཚུ་གི་ཐད་ཁར་ལུ་ཏེ་དེ་ལས་མེད་དོ་ཟེར། According to Bhutan Transparency Initiative survey, public satisfaction with justice services was approximately 80% last year. The new plan aims to raise this to over 90% by 2029. ད་ལས་ཕར་འདི་ང་བཅས་ར་གི་ཞབས་ཏོག་འདི་ཚུ་ We will consistently work towards enhancing our justice system by improving public service delivery to provide equitable and fair justice services, ensuring no one is left behind. ཏེ་འདི་སྐད་འདི་གིས་ཞུ་ནི་ཨིན་ལགས། The plan also aims to address shortage of human resources, budget constraints, and limited coordination among relevant agencies. Multiple law enforcement agencies and legal institutions were involved in the development of the document. The initiative was supported by UNDP and UNICEF. Kinzang Lhaden, BBS News. In Chukha, teachers at Dungna Middle Secondary School have been facing a housing shortage, forcing them to live in temporary huts. Concerned school officials and locals say inadequate housing facilities in rural areas may discourage teachers from accepting placements in remote places. Built nearly a decade ago, these temporary huts are home to teachers at Dungna Middle Secondary School. With limited space, teachers share cramped rooms in aging structures that pose safety risks. ཨིན་རུང་མེན་རུང་སི་ཊཱཕ་ཀོར་ཊར་ཡུ་ནིཊ་གསུམ་དེ་ཅིག་ལགས། There are about three quarters, but it is not enough at all. There are also no houses outside the school that can be rented. So, with no option, we have constructed small huts and they share the huts. The temporary huts are also getting old now. ཏེ་ཨ་ནི་སྦེ་ལེགས་སྦེ་འདི་ཚུ་བསྡོམས་སྦེ་དེ་འདི་ད་བ་གུ་འདི་ཚུ་ཧ་ལམ་ནེམ་ཐལ་སྦེ། Locals as well as school officials believe that lack of a proper housing discourages teachers from going to remote schools. Currently, there are 26 teachers and more than 400 students in Dungna Middle Secondary School. ལེགས་སྦེ་མི་ཐོབ་པས་ལགས། མཐའ་ཟུར་ནང་རོགས་ཡར་རྫོང་ཁག་ཁ་ཐུག་ལས་བཏང་མ་ཚུགས་པར་གནང་དོ་མས་ལགས། It is difficult for officials to transfer teachers to faraway places like these. Even after the transfer, it is difficult to retain them. That way, we lose all the experienced teachers. We get home exhausted, and when we don't have a comfortable home, I feel this is one of the reasons why they do not want to be placed in rural areas. ཉམས་མྱོང་ཐོབ་ཅིག་གནས་ཚུལ་བྱིན་དཔ་མས། The issue has also been raised to the district administration. District's education officials said plans to construct quarters for teachers have been included in the 13th five-year plan. For Kinley Dem in Chukha, this is Samten Dolkar, BBS News. And over in Sarpang, unlike in the past, the departmental football tournament at Gelephu this time is convenient and more accommodating. This is because the Gelephu Thromde has installed temporary washroom facilities next to the football ground. Football matches in Gelephu usually draw a crowd, but watching a match is quite the task. Without washroom facilities, spectators had to go to public toilets and nearby hotels and restaurants to use washrooms during the game. Now, with the temporary washroom facilities, people say it is easier to enjoy matches. Having restrooms within the football ground benefits not just the spectators, but also the players. Going to distant locations without proper facilities has always been an issue. I am really grateful for this facility. The public toilets are quite far from here. It takes around 15 minutes to get there. By the time we go to the washroom and come back, we have missed half the game. ཁྲོམ་སྡེ has made things so much more convenient now. ད་སྟབས་བདེ་ཏོག་ཏོ་བཟོ་ནི་ལགས་ཁྲོམ་སྡེ་གིས། ང་འབད་རུང་ཨ་ནི་བཟུམ་སྦེ་ནཱ་རྩེདམོ་རྩེ་ས་གི་རྩ་བ་ར། Having such facilities near the football pitch is such a relief for spectators. Otherwise, we have to go elsewhere. ག་ཅི་སྦེ་ཟེར་བ་ཅིན་ཏེ་ཧེ་མ་ནཱ་ལུ་མེད་པའི་ལོ་རྒྱུས་འདུག་སྨོ་ལགས། Gelephu Thrompen said they decided to install washrooms to help people focus on the excitement of the game. For Karma Wangdi in Sarpang, this is Sangay Chezom for BBS News. In sports, Bhutan's senior men's cricket team suffered a 63-run defeat to the United Arab Emirates, UAE, in their opening match of the T20 World Cup Asia Qualifier B in Qatar today. The UAE, batting first, posted a formidable total of 166 for 6 in their allotted 20 overs. Bhutan's Tenzin Wangchuk managed to claim two wickets. In reply, Bhutan's chase struggled against UAE's disciplined bowling. The team managed only 103 runs before running out of overs. Skipper Thinley Jamtsho top scored for Bhutan with a valiant knock of 28 runs. Bhutan now faces a tough challenge in their next match tomorrow, where they take on the host Qatar. A reminder of the headlines. Druk Green Power Corporation and Tata Power Company sign 5,000 megawatt of clean energy projects in landmark regional collaboration. Anti-Corruption Commission's annual report show more staff continues to leave the commission. And Bhutan lost to United Arab Emirates in their opening match of T20 World Cup Asia qualifiers in Qatar. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with gusty wind likely over a few places in the northern and western parts of the country during the next 3 days. Updates will be issued if there are any significant changes in the forecast. That's all we have from the newsroom. All our stories can be accessed on our website, bbs.bt, and our social media platforms. See you next time with more news and updates. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sherey. Mr. Ugyen Tsering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases. Also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kensho Dekar is a researcher who has experimented with over 300 plants. Moreover, Kensho has also published a book titled Traditional Dyeing in Bhutan, The Natural Way in 2020. Kensho has also been teaching in one of the universities in Australia, that is Melbourne University. So today it is a pleasure to introduce Kensho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robbins Longate, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it, without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date. I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye. I have some samples of dyed yarn as well as the textile product, which are of 30 to 35, 36 to 40 years old. Still, the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, Firstly, I have been doing research from the 90s and till date I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dying art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I can say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it as for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we tested with different plants, with the different mordants and all. Yes, they have the interest and potential to keep this dyeing art as a hobby, as an interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in their altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. སྐུ་གཟུགས་བཟང་པོ་ལགས། Parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has a reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sheyreh. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Druk Air Corporation Limited announces the shortlisted candidates that the selection interview for the post of Associate Accounts Officer and Accountant will be held on 26th of November 2024, and for the post of Sales Associate and Flight Handling Assistant 3 will be held on 27th of November 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Dzongkhag administration in Paro announces the 10th annual Moenlam Chembo will commence from 21st of November 2024 for 5 days at Tsongdu Moenlam Chembo ground. The Moenlam Chembo will be presided over by Venerable Lam Neten of Rinpung Rabdey and will conclude on 25th of November 2024 with the blessing of longevity extended to the general public. Therefore, the Dzongkhag administration in Paro cordially invites all the devotees to attend the Moenlam Chembo and are also requested to bring sheycha and sheyreh. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.